དབེན་ན་ལེགས་བཤད་བྱེ་བའི་སྒོ་འབྱེད་ཅིང་། རྩོད་ན་ཕས་ཀྱི་རྒོལ་བ་མ་ལུས་འཇོམས། རྩོམ་ན་ཐུབ་པའི་དགོངས་པ་ཐོགས་མེད་བརྒྱུད། ཕྱོགས་ལས་རྣམ་རྒྱལ་པད་དཀར་ཞབས་ལ་འདུད་ཟེར། ད་ཀུན་མཁྱེན་རྫོགས་པའི་སངས་རྒྱས་མི་ཕམ་པདྨ་དཀར་པོའི་ཞལ་སྔ་ལས་མཛད་པའི་གི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད། ད་བཤད་པའི་གི་ནང་གསེས་ལུ་ད་ད་རིས་བཟུམ་ཅིག་འབད་བ་ཅིན་ད་འབྲས་བུ་སྔགས་ཀྱི་ཚུལ་དེ་ག་དེ་སྦེ་དར་ཡི་ན་ཟེརཝ་ད་ལུ་ད་དང་པ་ར་ང་བཅས་ར་ཏེ་གསང་ཆེན་སྔ་འགྱུར་རྙིང་མ་འདི་འོང་དགོ་ལགས། ད་སྔ་འགྱུར་རྙིང་མ་ནང་ལུ་དེ་ལས་རིང་བརྒྱུད་གཏེར་མ་ཟེར། གཉིས་མེན་རིང་བརྒྱུད་བཀའ་མ་ཟེར། ཉེ་བརྒྱུད་གཏེར་མ་ཟེར། ཟབ་མོ་དག་སྣང་ཟེར་གསུམ་སྦེ་ཏེ་ཡོད་པའི་གི་ནང་ལས་ད་སྤྱིར་བཏང་གི་ང་བཅས་ར་དེ་ཚུ་ཏེ་རྒྱས་ཤིང་རྒྱས་པ་འབད་བ་ཅིན་ཕར་ད་གསང་ཆེན་སྔ་འགྱུར་རྙིང་མའི་གི་ཆོས་འབྱུང་མ་འདྲཝ་ལེ་ཤ་ཡོད་ལགས། ད་ཨ་ནི་འདི་ཚུ་ནང་གཟིགས་དགོ་ཟེར་ཞུ་ནི། ཏེ་ཨིན་རུང་ད་ལྟོ་ཚུ་ནང་ལུ་ཀུན་མཁྱེན་རིན་པོ་ཆེ་གིས་ད་མདོར་བསྡུས་ཙམ་ཅིག་ཏེ་གསུངས་ཏེ་གི་སྦེ་ཏེ་བཞག་སྟེ་ཡོད། ད་ཨ་ནི་སྐབས་ལུ་ང་བཅས་ར་ད་གཙོ་བོ་འདི་རིང་བརྒྱུད་བཀའ་མ་ཟེར་མི་འདི་ད་ཨོ་རྒྱན་རིན་པོ་ཆེ་ཏེ་པདྨ་འབྱུང་གནས་ཀྱིས་ཏེ་ཁོ་ར་ཞལ་བཞུགས་པའི་སྐབས་ཁོ་རའི་གི་སློབ་མ་དེ་ལས་རྗེ་འབངས་25ལ་སོགས་པ་དེ་དག་ཐམས་ཅད་ཀྱི་རིང་ལུ་ཏེ་བྱུང་མི་གི་ཏེ་དེ་གི་སྐབས་ལུ་གཏེར་ཆོས་གནམ་མེད་ས་མེད་མེད་ལགས། ད་དེ་ཁོ་གཏེར་ལུ་སྦ་ཡི་ག་འབད་ནི་འདི་གིས་ཏེ་གཏེར་འདི་ལུ་མ་འོངས་པ་ནང་ལུ་ཏེ་གང་ཟག་ལེགས་ཤོམ་ཨ་ནི་དུས་ཨ་ནཱ་ལུ་དུས་དེའི་ཚེ་ནང་ལུ་གང་ཟག་ཨ་ནེམ་ཅིག་ཐོན་འོང་། ཨ་ནི་གི་ཆོས་སྐད་འདི་ཨ་ནི་ཐོན་འོང་། ཨ་ནི་གི་སྐབས་ལུ་ང་བཅས་ར་དུས་དང་འཁྲིལ་འཁྲིལ་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་གཏེར་འདི་ཚུ་སྦ་བཞག་ནུག་པ། ཏེ་ད་གཏེར་ཞབས་བསྟན་ཞབས་འདི་གཏེར་གྱིས་སྐྱོང་དགོ་ཟེར་དུས་ངན་སྙིགས་མའི་གི་མཐའ་ལུ་ཐུག་སྟེ་འོང་མི་ག་ལས་ཏེ་ང་བཅས་ར་བཀའ་མའི་གི་ཏེ་ད་བརྒྱུད་པ་འདི་ཚུ་ཡང་ག་ཡང་ཉམས། བྱིན་རླབས་འདི་ཚུ་ཡང་རིམ་པ་བཞིན་དུ་ཉམས། བརྒྱུད་པའི་གི་བར་ཟམ་འདི་ཚུ་ཆད་དེ་འོང་མི་ག་ལས་ཏེ་དེ་ནང་ལས་བསྟན་པའི་གི་ཞབས་འདི་ག་གིས་སྐྱོང་དགོ་ཟེར་བ་ཅིན་ཏེ་གཏེར་གྱིས་སྐྱོང་དགོ་ཟེར། དེ་ལུ་དགོངས་ཏེ་གི་སྦེ་ཏེ་ཨོ་རྒྱན་རིན་པོ་ཆེ་གིས་གཏེར་ཁ་108ལ་སོགས་པ་ཏེ་ད་ང་བཅས་ར་མ་འདྲཝ་ཏེ་ད་གཏེར་འབུམ་ཕྲག་སྦེ་ཏེ་ད་སྦ་སྟེ་བཞག་པའི་གཏེར་ནང་ལུ་ཏེ་ང་བཅས་ར་ཚུར་མདོར་བསྡུ་བ་ཅིན་ཆོས་གཏེར་དང་ནོར་གཏེར་ཟེར་གཉིས་ནང་ལུ་འདུཝ་ཨིན་པས་ལགས། ད་ཆོས་གཏེར་ཟེར་མི་འདི་གི་རིགས་ནང་ལུ་དེ་ལས་ཏེ་ང་བཅས་ར་མན་ངག་རྫོགས་པ་ཆེན་པོ་བླ་རྫོགས་ཐུགས་གསུམ་ལ་སོགས་པའི་གི་སྐོར་བསམ་གྱིས་མི་ཁྱབ་པ་ཅིག། དེ་བཟུམ་སྦེ་ཏེ་ད་བདེ་གཤེགས་སྒྲུབ་པ་བཀའ་བརྒྱད་ཀྱི་ཆོས་སྐོར། དེ་བཟུམ་སྦེ་ཏེ་ད་དུས་ངན་སྙིགས་མའི་གི་སྐབས་ལུ་ཉེ་བར་མཁོ་བའི་གི་ཏེ་དྲག་སྔགས་ཏེ་ད་དེ་ཚུ་འདྲཝ་མ་འདྲཝ་ལེ་ཤ་ཅིག། དེ་ལས་ནོར་གཏེར་ཟེར་བའི་སྐབས་སུ་ལུ་དམ་རྫས་དེ་བཟུམ་སྦེ་ང་བཅས་ར་ཏེ་ད་ཕྱག་མཚན་གྱི་རིགས་རྡོ་རྗེ་ཕུརཔ་དྲིལ་བུ་ཀ་པཱ་ལ་ལ་སོགས་པ་དེ་དག་ཐམས་ཅད་ཏེ་ད་མ་འོངས་པ་ནང་ལུ་ཏེ་ད་གི་རྗེས་འཇུག་གདུལ་བྱ་ཏེ་ལས་ངན་གྱི་ཚོགས་འདུས་ཏེ་འོང་མི་གནས་སྐབས་ནང་དེ་དག་གི་རྐྱེན་དང་བར་ཆད་སེལ་ནི། དེ་དག་གི་རྒྱུད་ལུ་ཏེ་ད་དམ་པའི་ཆོས་ཀྱི་བྱིན་རླབས་འཇུག་ནི་གི་ཆེད་དུ་ལུ་ཏེ་སྦ་བཞག་བཞགཔ། ད་ཚུར་མདོར་བསྡུ་བ་ཅིན་ཏེ་ཆོས་གཏེར་དང་ནོར་གཏེར་གཉིས། ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་བོད་གངས་ཅན་གྱི་ལྗོངས་ཏེ་ང་བཅས་ནཱ་འབྲུག་རྒྱལ་ཁབ་ད་གཙོ་བོ་ཧི་མ་ལ་ཡ་གི་ཏེ་ད་རི་རྒྱུད་དེ་ནང་མར་དེ་བཟུམ་སྦེ་སྦས་ཡུལ་འབྲས་མོ་གཤོངས་ཟེར་བ་ཅིན་ད་རེས་ནངས་པ་འབྲས་ལྗོངས་ཨིན་པས། ད་ཨ་ནི་འདི་ཚུ་ནང་མར་ད་བསམ་གྱིས་མི་ཁྱབ་པའི་གཏེར་ཅིག་ཏེ་ད་སྦ་གནང་སྟེ་གི་སྦེ་ཏེ་ད་དེ་སྦེ་མཛད་ནུག་ཟེར་ཞུ་ནི། ད་ཏེ་ད་རིང་བརྒྱུད་བཀའ་མ་གི་ནང་ལས་ཏེ་ད་བསྟན་པའི་གི་བབས་སོ་གསུམ་ཟེར་ཏེ་ང་བཅས་ར་དང་པོ་གཉའ་ལ་བབས། དང་པོ་གནུབས་ལ་བབས། བར་དུ་གཉའ་ལ་བབས། ཐ་མ་ཟུར་ལ་བབས་ཟེར། ཏེ་ད་རྙིང་མའི་གི་བླ་བརྒྱུད་འདི་ཚུ་ཆ་མཉམ་ཚུ་གཅིག་ཏུ་བསྡོམས་ཏེ་གི་ཏེ་བཤད་འོངམ་འདྲཝ་བཤད་འོང་མི་སྐབས་ལུ་ཏེ་ད་ང་བཅས་ར་ཀུན་བཟང་ད་ཡར་ལས་མར་ཆོས་སྐུ་ཀུན་ཏུ་བཟང་པོ་ལས་མར་འབད་འབད་ཞིནམ་ལས་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ། དེ་ལས་རྗེ་འབངས་25། དེ་ལས་སོ་སོ་གནུབས་གཉའ་ཟེར་བའི་སྐབས་སུ་ལུ་ཏེ་ད་སོག་པོ་དཔལ་གྱི་ཡེ་ཤེས། དེ་ལས་གནུབས་ནམ་མཁའི་སྙིང་པོ་གནུབས་མེན་གནུབས་ཆེན་སངས་རྒྱས་ཡེ་ཤེས། ཏེ་ད་གཉའ་ཛྙཱ་ན་ཀུ་མཱ་ར་ཛ་ལ་སོགས་པ་དེ་དག་ཐམས་ཅད་ནང་ལུ་བསྡུ་སྟེ་གི་འགྱོཝ་མས་ལགས། ཏེ་སོ་སོ་གནུབས་གཉའ་གཏེར་སྟོན་བརྒྱ་རྩ་སོགས་བཀའ་གཏེར་བླ་མ་རྣམས་ལ་ཏེ་གསོལ་བ་འདེབས་ཟེར་སྨོ། ཏེ་ད་ཀུན་བཟང་རྡོར་སེམས་ཏེ་ག་ཅི་ལོ། ཨ་ནི་ཡར་མགུ་ལས་མར་ཁོ་ར་གི་བཀའ་གཏེར་གྱི་བླ་མའི་གི་ད་བརྒྱུད་པའི་གི་ཨ་ནེམ་ཅིག་ཡོདཔ་ལགས། ད་ལྟོ་དེ་ད་ཐད་ཀར་དུ་མི་ཐོན་མས། ཏེ་གང་ལྟར་ཡང་ཏེ་ད་རིང་བརྒྱུད་བཀའ་མ་ནང་ལུ་ཏེ་ད་ང་བཅས་ར་དང་པོ་གནུབས་ལ་བབས། བར་དུ་གཉའ་ལ་བབས། ཐ་མ་ཟུར་ལ་བབས་ཟེར། ཏེ་ད་ཨ་ནི་གི་སྐབས་ལས་ད་ལེའུ་བདུན་པ་གསང་སྔགས་ཀྱི་དར་ཚུལ་བཤད་པའི་སྐབས་ལུ་སྒྱུ་འཕྲུལ་གསང་བ་སྙིང་པོ་ཟེར་མི་འདི་ད་གསང་སྔགས་ནང་ལུ་ཏེ་རྙིང་མ་ནང་ལུ་ཏེ་ང་བཅས་ར་སྤྱིར་བཏང་གི་ཏེ་རྒྱུད་ཆེན་པོ་17ལ་སོགས་པ་ལེ་ཤ་ཡོད། དེ་དག་ཐམས་ཅད་ཀྱི་ནང་ལས་ད་རྙིང་མ་ནང་ལུ་འབད་བ་ཅིན་རྩ་ཆེ་ཤོས་ཏེ་རྒྱུད་གསང་བ་སྙིང་པོ་འདི་བརྩིཝ་ཨིན། རྙིང་མ་གི་མཁས་པ་ཅིག་ཨིན་ཟེར་བ་ཅིན་ཏེ་ད་སྒྱུ་འཕྲུལ་གསང་བ་སྙིང་པོ་འདི་ལུ་ཏེ་ང་བཅས་ར་འགྲེལ་པ་ཡང་ན་ས་བཅད་ཡང་ན་བསྡུས་དོན་མ་ནེམ་ཅིག་ཨིན་ཅི་མིན་ཅི་མཛད་དགོ་ཟེར། ཏེ་ད་སྒྱུ་འཕྲུལ་གསང་བ་རྙིང་མ་གི་རྒྱུད་ནང་ལས་ཏེ་ད་སྤྱིར་བཏང་གི་རྙིང་མའི་རྒྱུད་འབུམ་ཟེརཝ་ད་ལུ་ཏེ་ད་ལུང་སྦེ་གནང་རུང་ཟླཝ་གཉིས་གཉིས་གསུམ་གསུམ་དགོ་མི་ཨིན་མས་ལགས། ད་ཨ་ནི་གི་དེ་དག་ཐམས་ཅད་ཀྱི་བཅུད་ཚུ་གཅིག་ཏུ་ཕྱུང་སྟེ་གི་འོངམ་ད་ལུ་ཏེ་སྒྱུ་འཕྲུལ་གསང་བ་སྙིང་པོ་ ཏེ་རྒྱུད་གསང་བ་སྙིང་པོ་ནང་ལུ་བསྡུ་སྟེ་འོང་མི། ཏེ་རྒྱུད་གསང་བ་སྙིང་པོ་འདི་ལུ་ད་འགྲེལ་པ་བསམ་གྱིས་མི་ཁྱབ་པ་ཅིག་ཏེ་ཡོད་པའི་ལོ་རྒྱུས་མས། རྙིང་མའི་གི་མཁས་པ་འདི་ཚུ་གིས་རེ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 ་ད་རང་རང་སོ་སོ་གི་ཏེ་རྩལ་དུ་བཏོན་ཏེ་གི་སྦེ་ཏེ་ད་བཤད་དེ་གི་འབདཝ་ད་ལུ་ཏེ་མཁས་པ་རེ་རེ་ལུ་ཏེ་ད་བཤད་པའི་གི་འགྲོས་མ་འདྲཝ་རེ། ཏེ་དེ་གི་རིག་པའི་གི་སྣ་མ་འདྲཝ་རེ། ད་ཨ་ནི་འདི་ཚུ་ལེ་ཤ་འདུག་པ་སྨོ་ལགས། ད་ཨ་ནི་འབད་ནི་འདི་གིས་ཏེ་སྒྱུ་འཕྲུལ་གསང་བ་སྙིང་པོ་གི་སྐོར་འདི་རྙིང་མ་ནང་ལུ་རྩ་ཆེ་ཤོས་ལགས། ད་ང་བཅས་ཀྱི་བཀའ་བརྒྱུད་ནང་འབད་བ་ཅིན་ཏེ་ད་སྡེ་བརྒྱད་གསང་གསུམ་ཟེར་བའི་སྐབས་སུ་ལུ་ཏེ་ད་བདེ་མཆོག་དགྱེས་རྡོར་ཏེ་ད་ག་ཅི་ལོ་ག་ཅི་ལོ་ད་ཐད་ཀར་ཐད་ཀར་དུ་ཐོན་མི་ཚུགས་པས་ལགས། སྡེ་བརྒྱད་གསང་གསུམ་འདི་ཨ་ནི་སྦེ་བརྩིཝ་ཨིན་མས་པ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་སྐབས་སུ་བབ་པ་ད་ར་རུ་མ་མང་མང་ཞིནམ་ད་ད་དེ་ལྟར་མཚན་ཉིད་ཀྱི་འཆད་ཉན་བྱུང་བ་རགས་པ་ཙམ་བརྗོད་ནས་ཟེར། ད་བོད་ལུ་ཏེ་བོད་སྔ་རབས་པ་དང་ཕྱི་རབས་པ་ཟེར། ད་ང་བཅས་ར་ཕར་གཞུང་ལུགས་བཤད་པའི་གི་སྐབས་ལུ་ཏེ་ཚད་མ་སྔ་རབས་པ་ཚད་མ་ལུ་ཚད་མ་སྔ་རབས་པ་དང་ཕྱི་རབས་པ། དབུ་མ་པ་ལུ་དབུ་མ་སྔ་རབས་པ་དང་ཕྱི་རབས་པ། མངོན་པ་ལུ་ཡང་ཨ་ནི་སྦེ་འདུག་པ་ལགས། རང་རང་སོ་སོ་ད་དེ་ཚུ་ཏེ་ད་ད་ཅི་ཁ་ཙ་ཡར་འགོ་ལས་མར་ཏེ་ད་གཙོ་བོ་ཏེ་ད་ལོ་ཙཱ་བ་རིན་ཆེན་བཟང་པོ་འདི་ཨིན་པས། ད་ལོ་ཙཱ་བ་རིན་ཆེན་བཟང་པོ་གིས་ཏེ་སྤྱིར་བཏང་གི་ལོ་ཙཱ་བ་རིན་ཆེན་བཟང་པོ་བཟུམ་ཅིག་འབད་བ་ཅིན་ང་བཅས་ཀྱི་སྔགས་ནང་ལུ་གཙོ་བོ་བཏོན་ཏེ་བསྒྱུར་ནུག་པ་ལགས། སྒྲ་སྒྱུར་མར་པ་ལོ་ཙཱ་ལོ། ལོ་ཙཱ་བ་རིན་ཆེན་བཟང་པོ་ལོ། འབྲོག་མི་ཤཱཀྱ་ཡེ་ཤེས་ལོ་ཟེར་མི་འདི་ཚུ་ད་གཙོ་བོ་སྔགས་ཀྱི་ནང་ལུ་གཙོ་བོ་བཏོན། ད་ང་བཅས་ར་པ་ཚབ་ཉི་མ་གྲགས་པ་ལོ། རྔོག་ལོ་ཙཱ་བ་བློ་ལྡན་ཤེས་རབ་ལོ། ད་ཨ་ནི་འདི་ཚུ་གིས་འབད་བ་ཅིན་ཏེ་མདོ་ནང་ལུ་གཙོ་བོ་བཏོན་ཏེ་གི་བསྒྱུར་ཏེ་གི་སྦེ་ཨ་ནི་སྦེ་འོང་ནུག་ལགས། ཏེ་པ་ཚབ་ཉི་མ་གྲགས་པ་བུ་སློབ་དང་བཅས་པ་ཁོ་གི་སློབ་མ་ཏེ་ད་བརྒྱུད་པ་དང་བཅས་པ་ལུ་ཏེ་ང་བཅས་ར་དབུ་མ་སྔ་རབས་པ་ཟེར་ཨིན་མས། ད་དེ་བཟུམ་སྦེ་ཏེ་ཚད་མ་རྔོག་ལོ་ཙཱ་བ་བློ་ལྡན་ཤེས་རབ་ལ་སོགས་པ་ལུ་དེ་ལས་ད་བརྒྱུད་པ་དང་བཅས་པ་ལུ་ཏེ་ང་བཅས་ར་བྱམས་ཆོས་སྡེ་ལྔ་གི་བཤད་པ་བཀའ་བབས་ཏེ་འོངམ་ད་ལུ་དེ་ཚུ་ཏེ་བྱམས་ཆོས་ཀྱི་སྔ་རབས་པ་ཨིན་མས་སྨོ་ཤིག་ལགས། ད་ཕྱྭ་པ་ཆོས་ཀྱི་སེང་གེ་ལ་སོགས་པ་གིས་ཚད་མ་ཏེ་གཙོ་བོ་བཏོན་ཏེ་བཤད་འོངམ་ད་ལུ་ཚད་མ་སྔ་རབས་པ་ཟེར་ལུགས་ཨ་ནི་སྦེ་དར་ཏེ་གི་འོང་ནུག་ལགས། ད་ཨ་ནི་སྦེ་འབདཝ་ད་ད་རེས་ཀྱི་སྐབས་སུ་བབ་པ་འདི་ད་མདོ་མཚན་ཉིད་ཐེག་པའི་གི་འཆད་ཉན་བྱུང་སྟངས་འདི་རིམ་པ་བཞིན་དུ་ཏེ་ཁ་ཙ་ལུ་ཏེ་ཁ་ཙ་མདོར་བསྡུས་ཅིག་ཏེ་ད་རྗེ་བྱང་ཐང་ས་པ་ཡན་ཆད་ཀྱི་ཏེ་ད་ལོ་རྒྱུས་ཆུང་ཀུ་ཅིག་བཤད་ཚར་ཡི་སྨོ་ལགས། ད་དེ་ལས་ནཱ་ལས་མར་དེ་ལས་ཏེ་སྔགས་ཀྱི་ཚུལ་ག་དེ་སྦེ་དར་ཡི་ག་ཟེར་བ་ཅིན་ད་སྔོན་རྒྱུ་ཡི་རྒྱུད་སྡེ་ཕྱི་མ་གསུམ་གྱི་གླེགས་བམ་རྣམས་ཟེར། ཏེ་ད་རྒྱུད་སྡེ་ཕྱི་མ་གསུམ་ཟེར་བའི་སྐབས་སུ་ལུ་ཏེ་ད་སྤྱིར་བཏང་གི་ཏེ་གསང་སྔགས་རྙིང་མ་ནང་ལུ་ཐེག་པ་རིམ་པ་དགུ་སྦེ། ཐེག་པ་རིམ་པ་དགུ་གི་ནང་ལས་མར་ལས་ཡར་ཏེ་ད་ཉན་ཐོས་རང་རྒྱལ་བྱང་སེམས་གསུམ་འདི་ཏེ་མདོ་མཚན་ཉིད་ཐེག་པའི་གི་ཐེག་པ་ཨིན། དེ་ལས་ཀྲི་ཡ་ཨུ་པ་ཡོ་ག་གསུམ་འདི་དེ་ལས་ཏེ་ང་བཅས་ར་ག་ཅི་ལོ་རྒྱུད་སྡེ་སྔ་མ་སྦེ་བཞགཔ་ཨིན་པས། དེ་ལས་ཏེ་མ་ཧཱ་ཨ་ནུ་ཨ་ཏི་འདི་ཏེ་ད་བསྐྱེད་པ་མ་ཧཱ་ཡོ་ག། བསྐྱེད་པ་མ་ཧཱ་ཡོ་ག། ལུང་ཨ་ནུ་ཡོ་ག། རྫོགས་པ་ཆེན་པོ་ཨ་ཏི་ཡོ་ག་དང་བཅས་པ་འདི་རྒྱུད་ཕྱི་མ་གསུམ་སྦེ། ད་ཨ་ནི་ལུ་རྒྱུད་ཕྱི་མ་གསུམ་ཟེར། སྔོན་འགྱུར་བའི་རྒྱུད་སྡེ་ཕྱི་མ་གསུམ་གྱི་གླེགས་བམ་རྣམས་བསྟན་པ་བསྣུབས་དུས་ཟེར། ད་གླང་དར་མ་གིས་བོད་ལུ་ད་བསྟན་པ་བསྣུབས་པའི་གི་སྐབས་ལུ་ཏེ་རབ་བྱུང་གི་སྡེ་འདི་ཚུ་ཏེ་ད་རྩ་བ་ལས་མེདཔ་བཟོ་ནུག་པ་ཏེ། ད་ཨ་ནི་སྔགས་འཆང་གི་འདི་ཚུ་ཏེ་རོགས་ཁྱིམ་པའི་གི་སྟེང་ཆེན་འདི་ཚུ་གིས་དེ་ལས་རྒྱུད་སྡེ་འདི་ཚུ་ཏེ་ད་བདག་པོ་རྐྱབ་སྟེ་གི་སྦེ་བདག་འཛིན་འབད་བཞགཔ་ད་ལུ་ཏེ་ད་ཁྱིམ་པ་དང་གཅིག་ཁར་འདྲེས་ཏེ་འབད་ནི་འདི་གིས་ཁོང་ཏེ་སྔགས་ཀྱི་བསྟན་པ་འདི་ཏེ་རྗེས་ཤུལ་བཞག་སྟེ་བསྣུབས་མ་ཚུགས་པས་ཟེར་མས་པ། གླང་དར་མ་གི་སྐབས་ལུ་ལགས། ད་ཕྱིས་བསྟན་པའི་མེ་རོ་ལངས་པའི་དུས། ད་བསྟན་པའི་མེ་རོ་འདི་མར་ལས་ཡར་སྦེ་སོར་ཏེ་གླང་དར་གྱིས་ཚར་གཅིག་བར་ན་ཁོ་ལས་བསྣུབས། ད་ཁ་ཙ་ཁ་ཉིནམ་གུ་ལས་བུ་སྟོན་རིན་པོ་ཆེ་གིས་བཞེད་པ་ལྟར་དུ་འབད་བ་ཅིན་ལོ་70་ཏེ་ཡར་མར་ཅིག་སངས་རྒྱས་ཀྱི་བསྟན་པ་ཏེ་དབུས་གཙང་གཉིས་ལུ་སངས་རྒྱས་ཀྱི་བསྟན་པ་ད་སངས་རྒྱས་ཀྱི་བསྟན་པའི་གི་སྣང་བ་མེད་པ་ཏེ་སྡོད་ནུག་པ་སྨོ། ད་ཨ་ནི་གི་ཕྱིས་སུ་ལུ་ཏེ་བསྟན་པའི་གི་མེ་རོ་མར་ལས་ཡར་ཏེ་ཡར་སོར་ཏེ་འོང་མི་སྐབས་ལུ་ཏེ་དགེ་བའི་བཤེས་གཉེན་རྣམས་ལུ་ཏེ་ཨ་ནི་སྔགས་པ་ཁྱིམ་པའི་གི་གཟུགས་ཅན་འདི་ཚུ་གིས་རོགས་གསང་སྔགས་ཀྱི་རྒྱུད་སྡེ་འདི་ཚུ་ཧེ་མ་ཨོ་རྒྱན་གུ་རུ་རིན་པོ་ཆེ་དང་མཁན་ཆེན་བོ་དྷི་ས་ཏྭ་ཆོས་རྒྱལ་ཁྲི་སྲོང་ལྡེ་བཙན་མངའ་བདག་ཁྲི་རལ་པ་ཅན་ལ་སོགས་པ་ཞལ་བཞུགས་པའི་སྐབས་ལུ་ལོ་ཙཱ་བ་དང་པཎྜི་ཏ་འདི་ཚུ་གིས་ད་བསྒྱུར་ཏེ་བཞག་བཞག་པའི་གི་ཏེ་བོད་སྐད་ནང་ལུ་ཧེ་མ་ལས་བསྒྱུར་ཚར་ནུག་པ། ད་ཨ་ནི་འདི་ཚུ་ད་པོ་ཏི་འདི་ཚུ་ཏེ་སྔགས་པ་ཁྱིམ་པའི་སྟེང་ཆེན་འདི་ཚུ་གིས་བདག་འཛིན་བཏབ་བཞག། གཞན་ལུ་མ་སྟོན་པར་གསང་བ་སྦེ་བཞག། ཏེ་ལོག་བསྟན་པའི་གི་མེ་རོ་འདི་ཡར་སོར་ཏེ་གི་སྦེ་ལོག་འདི་ར་ཏེ་བསྟན་པ་དར་ནི་གི་འགོ་བཙུགས་ཏེ་གི་སྦེ་ཏེ་བསྟན་པ་འདི་ཚུ་ཡང་བསྐྱར་གསར་དུ་བཙུགས་ཏེ་འོང་མི་རྣམས་སྐབས་ལུ་ཏེ་ད་ང་བཅས་ར་སྔགས་པ་ཁྱིམ་པའི་གི་སྟེང་ཆེན་འདི་ཚུ་གི་ཁྱིམ་ནང་ལུ་ད་རྒྱུད་སྡེ་རིན་པོ་ཆེ་འདི་ཚུ་ལེ་ཤ་བཞུགས་ཏེ་ཡོདཔ་མས། ལྷག་པར་དུ་རྒྱུད་སྡེ་ཕྱི་མ་གསུམ་ཏེ་ད་མ་ཧཱ་ཨ་ནུ་ཨ་ཏི་གི་ད་རྒྱུད་འདི་ཚུ། ད་ཨ་ནི་འདི་ཚུ་ཏེ་དགེ་བའི་བཤེས་གཉེན་འདི་ཚུ་ལུ་ཡང་ཏེ་ང་བཅས་ནང་དཔེ་ཆ་ཨ་ནི་སྦེ་ཡོད། ང་བཅས་ནང་ཨ་ནི་སྦེ་ཡོད་ཟེར་ཏེ་ཡར་ཕུལ་ཏེ་གི་འབདཝ་ད་ལུ་ཏེ་ད་ག་ཅི་ལོ་དཔེ་ངན་གྱི་དཀར་ཆག་དང་མཐུན་པ་བྱུང་ལ་ཟེར། ཧེ་མ་ཏེ་ཁོང་གི་སྔགས་པ་འདི་ཚུ་གིས་ཁྱིམ་པའི་སྟེང་ཆེན་འདི་ཚུ་གིས་འབག་འོང་མི་དཔེ་ཆ་འདི་ཚུ་ཧེ་མ་གི་དཀར་ཆག་ཡོད་པ་ཏེ། ཏེ་ཧེ་མ་མཇུག་མཇུག་གི་དཀར་ཆག་འདི་ཚུ་དང་ཅོག་ར་འཐདཔ་སྦེ་ཏེ་མཐུན་པ་བྱུང་སྟེ་གི་སྦེ་ད་ཨ་ནི་སྦེ་ཏེ་དཔེ་རྒྱུན་འདི་མ་ཆད་པས་ཟེར་མས། ཨིན་རུང་བར་ན་ལས་ཏེ་ང་བཅས་ར་འཆད་ཉན་འདི་རྒྱུན་ཆད་སོ་ནུག་ཟེར། ད་དེ་དུས་ཀྱི་ བླ་མེད་རྣམས་ལ་རྙིང་མ་ཟེར། ད་ཨ་ནི་གི་སྐབས་ལུ་ཧེ་མ་ཏེ་ད་ཁ་ཙ་ཧེ་མ་ཞུ་ཡི། ཏེ་ལོ་ཙཱ་བ་རིན་ཆེན་བཟང་པོ་ཡན་ཆད་ལུ་ཏེ་ཡར་བསྒྱུར་ཚར་མི་གི་ཆོས་གླང་དར་མ་གི་བསྟན་པ་མ་ནུབ་པའི་གི་སྔོན་ལུ་བསྒྱུར་ཚར་མི་འདི་ཚུ་ལུ་ཏེ་གསང་ཆེན་སྔ་འགྱུར་རྙིང་མ་ཟེར་དེ་སྦེ་བཞགཔ་ཨིན་ཟེར་ཨིན་མས། དེ་ལས་དེ་རྒྱས་པ་ནི་གཏེར་དུ་སྦས་པ་ཡིན་ཟེར། ད་རྒྱས་པ་འདི་ཧེ་མ་ཨོ་རྒྱན་གུ་རུ་རིན་པོ་ཆེ་ཁོ་ར་དང་ཏེ་ལ་ལུ་ཅིག་ཏེ་ཡེ་ཤེས་མཚོ་རྒྱལ་དང་དེ་ཚུ་གིས་ཏེ་ང་བཅས་ར་གཏེར་ལུ་སྦས་ཏེ་གི་ཡོད་ལགས། ད་མང་ཆེ་བ་ཨོ་རྒྱན་གུ་རུ་རིན་པོ་ཆེ་གིས་མ་འོངས་པ་ནང་གི་ཏེ་ད་བསྟན་ཞབས་འདི་གཏེར་གྱིས་སྐྱོང་ནི་གི་ད་ལུང་བསྟན་གཟིགས་ཏེ་གི་སྦེ་ཏེ་ད་ཆ་མཉམ་ར་ཆོས་གཏེར་དང་ནོར་གཏེར་འདི་ཚུ་ཏེ་རང་རང་སོ་སོ་གི་གནས་ནང་ཕར་སྦ། ཏེ་འདོན་པ་པོ་གི་གང་ཟག་སྟོན་ས་གི་ཡུལ་སྟོན་པའི་གི་དུས་དང་བཅས་པ་ཏེ་པདྨ་བཀའ་ཡི་ཐང་ཡིག་ནང་ལུ་གསུངས་ཏེ་ཡོདཔ་སྨོ་ལགས། ད་ཨ་ནི་སྦེ་ཏེ་ལུང་བསྟན་གནང་སྟེ་གི་སྦེ་ཏེ་ཆ་མཉམ་ར་གཏེར་ནང་ལུ་ཡོདཔ་ཨིན་ཟེར། ད་ལྟོ་ནཱ་ཡོད་མི་འདི་ཕྱེད་ཀ་ཡོད་མི་འདི་ཏེ་ཉུང་ཉུང་ཉུང་བསྡུས་ཙམ་ཅིག་ཨིན་ཟེར། གསང་སྔགས་ཀྱི་རྒྱུད་སྡེ་འབུམ་ཕྲག་ཏེ་བསམ་གྱིས་མི་ཁྱབ་པ་དེ་དག་ཐམས་ཅད་མང་ཆེ་བ་ཏེ་གཏེར་དུ་སྦ་སྟེ་གི་ཡོད་ཟེར་མས་པ་ལགས། རགས་ཙམ་ནི་ཟེརཝ་ད་ལུ་ད་རགས་པ་ཨ་ཙི་ཙི་འདི་དེ་ལས་སོ་སོ་གི་དབོན་དང་སློབ་མས་བཤད་པས་ཟེར། ད་ནཱ་ལས་མར་རང་སོ་སོ་གི་ཚ་བོ་བུ་བརྒྱུད་དང་བཅས་པ་གིས་བཤད་རུང་འདྲ། ཡང་ན་ཏེ་སློབ་མ་གི་བརྒྱུད་པ་དབོན་གྱི་བརྒྱུད་པ་དང་སློབ་མའི་བརྒྱུད་པ་ཟེར་གཉིས་འདུག་པ། དབོན་གྱི་བརྒྱུད་པ་འདི་མི་རབས་ཨིན། ཏེ་མི་རབས་ཏེ་རང་སོ་སོ་སྔགས་འཆང་འདི་ཚུ་ལུ་སྲས་འོང་མས་ཏེ་སྨོ། ད་དཔེར་ན་ང་བཅས་ར་སྒྲ་སྒྱུར་མར་པ་ལོ་ཙཱ་བཟུམ་ཅིག་འབད་བ་ཅིན་ད་ཁོ་གི་སྲས་ཀྱི་ཏེ་དར་མ་མདོ་སྡེ། ད་ག་ཅི་ལོ། ཏེ་རྔོག་བླ་མ་འབད་བ་ཅིན་རྔོག་རབས་རིན་ཆེན་བདུན་བརྒྱུད་ཟེར་ཨིན་མས། ད་ཨ་ནི་སྦེ་རྩི་ནི་ཡོདཔ། ད་ཨ་ནི་འདི་ཚུ་ལུ་དབོན་བརྒྱུད་ཟེར་སླབ་ཨིན། ད་དེ་ལས་སློབ་མས་བཤད་པ་ཟེར་གོ་ལས་ཏེ་སློབ་བརྒྱུད་ཟེར་གོ་ལས་དཔེར་ན་ཏེ་ད་རྗེ་བཙུན་མི་ལ་རས་པའི་གི་སློབ་མ་དྭགས་པོ་ལྷ་རྗེ་ཟེར། དྭགས་པོ་ལྷ་རྗེ་གི་སློབ་མ་ཁམས་པ་མི་གསུམ་ཟེར། དེ་ལས་མར་བརྒྱུད་པའི་ཤུལ་ལས་ཏེ་ང་བཅས་ར་ཏེ་ད་རིམ་པ་བཞིན་དུ་སྦེ་ད་ཏེ་འོང་མི་འདི་ཚུ་ལུ་ཏེ་མི་རབས་ཀྱི་འབྲེལ་བ་ག་ནི་ཡང་མེད་པར། མི་གི་ནང་ལས་ང་བཅས་ར་རིགས་རུས་ཀྱི་འབྲེལ་བ་ག་ནི་ཡང་མེད་པར་བླ་མ་གིས་སློབ་མ་ལུ་བསྟན་ཏེ་གི་སྦེ་ཏེ་ཨ་ནི་སྦེ་འགྱོ་མི་འདི་ཚུ་ལུ་སློབ་བརྒྱུད་ཟེར། ད་ཨ་ནི་དབོན་དང་སློབ་མས་བཤད་པས་ཟེར། ད་ནཱ་ལས་མར་ཏེ་འཇམ་དཔལ་སྐུ་ཟེར། ད་འཇམ་དཔལ་སྐུ་ཡི་གི་ཏེ་ད་རྒྱུད་སྡེ་གི་རིགས། པདྨ་གསུང་། ཡང་དག་ཐུགས། བདུད་རྩི་ཡོན་ཏན། ཕུར་པ་ཕྲིན་ལས། མ་མོ་རྦོད་གཏོང་། དམོད་པ་དྲག་སྔགས་ཟེར། ཏེ་ད་བདེ་གཤེགས་སྒྲུབ་པ་བཀའ་བརྒྱད་ཀྱི་ནང་ལས་ཨ་ནི་བཀའ་བདུན་འདི་ཏེ་བདུན་གྱི་མན་ངག་འདི་ཏེ་རིགས་སྔོན་ནས་ད་ལྟའི་བར་དུ་ལུ་ཏེ་བྱུང་སྟེ་ཡོད་ཟེར་མས་པ་སྨོ་ལགས། ཏེ་ད་འཇིག་རྟེན་མཆོད་བསྟོད་ཀྱི་འདི་ད་ལྟོ་དེ་ནང་ལུ་མ་ཚུད་པས་ལགས། འཇིག་རྟེན་མཆོད་བསྟོད་ཀྱི་འདི་རྒྱུན་ཆད་སོང་འོང་ནི་མས། དེ་ལས་ལྷག་པར་དུ་ཟེར་གནུབས་སངས་རྒྱས་རིན་པོ་ཆེ་ཟེར་མི་འདི་ཏེ་ད་གནུབས་སངས་རྒྱས་རིན་པོ་ཆེ་གི་ག་ཅི་ལོ་ད་ལོ་རྒྱུས་རྒྱས་པ་འདི་ད་ལྟོ་དེ་ནང་ལུ་མེད་ལགས། ཏེ་མེདཔ་ལས་བརྟེན་ཏེ་གི་སྦེ་ཏེ་ད་སྔ་འགྱུར་བསྟན་པའི་གི་བབས་སོ་ཏེ་དང་པོ་གནུབས་ལུ་བབས་ཟེར། ཏེ་ད་དང་པོ་གཉགས་ལུ་བབས། དང་པོ་གནུབས་ལུ་བབས་ཨིན་ན། དང་པོ་ག་ཅི་ལུ་བབས་ཨིན་ན་ཏེ། བསྟན་པའི་དང་པོ་ཨིན་མས། དང་པོ་གཉགས་ལུ་བབས་ནི་མས། ཏེ་བར་དུ་གནུབས་ལུ་བབས་ནི་མས། དེ་ལས་ཐ་མ་ཟུར་ལུ་བབས་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་དེ་ནང་ལུ་གཉགས་ཀྱི་ལོ་རྒྱུས་མིན་འདུག་ལགས། ད་ནཱ་ལས་མར་ང་བཅས་ཀུན་མཁྱེན་གྱི་ནང་འབདཝ་ད་ལུ་ཏེ་ཕྲང་ཕྲང་ཏེ་གནུབས་ལས་མར་སྦེ་འགོ་བཙུགས་ཏེ་མས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་སྔ་འགྱུར་བསྟན་པའི་གི་བབས་སོ་ཁོང་ར་གི་བཀའ་མའི་གི་བབས་སོ་ནང་ལུ་འབད་བ་ཅིན་ཏེ་གནུབས་འདི་བར་པ་ཨིན་ལགས། དང་པོ་འདི་གཉགས་ལུ་བབས་ཨིན། ཏེ་གཉིས་པ་འདི་གནུབས་སངས་རྒྱས་རིན་པོ་ཆེ་ལུ་བབས་ཨིན། ད་ཨ་ནི་གི་ལོ་རྒྱུས་མདོར་བསྡུས་ཅིག་མར་བཤད་དེ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལྷག་པར་དུ་གནུབས་སངས་རྒྱས་རིན་པོ་ཆེ་ཟེར་མི་འདི་མས། ད་གནུབས་ཆེན་སངས་རྒྱས་ཡེ་ཤེས་ཟེར་ཨ་ནི་སྦེ་ཞུཝ་ཨིན། སངས་རྒྱས་ཡེ་ཤེས་ཟེར་མི་འདི་ཁོ་རའི་གི་མཚན་ཨིན་པས་ལགས། ད་མ་པ་ག་ཅི་ལོ་གནུབས་ཆེན་སངས་རྒྱས་ཡེ་ཤེས་འདི་ཏེ་ད་ཡབ་ཁོ་ར་གནུབས་ཀྱི་རིགས་ལས་བྱུང་བྱུངམ་འབད་ནི་འདི་གིས་གནུབས་ཀྱི་རིགས་འབད་ནི་འདི་གིས་གནུབས་ཟེར་མི་འདི་རིགས་ཀྱི་མིང་ཨིན་མས་ལགས། ཏེ་གནུབས་ཀྱི་རིགས་ལས་ཡབ་འབད་བ་ཅིན་གསལ་བ་དབང་ཕྱུག། ཡུམ་འབད་བ་ཅིན་ཆེན་མོ་བཀྲ་ཤིས་མཚོ་ཟེར་མི་འདི་གི་ཏེ་སྲས་སུ་འཁྲུངས་འཁྲུངསམ་ཨིན་མས་པ་ལགས། ད་ཨ་ནི་ལུ་འཁྲུངས་ཞིནམ་ལས་དེ་ལས་ཏེ་ང་བཅས་ར་ཁོ་རའི་གི་འཁྲུངས་སའི་གི་ཏེ་གནས་འདི་འབད་བ་ཅིན་གཡུ་རི་གི་རྒྱུད་བྲག་གི་ཕུར་ཟེར་མི་ནང་ལུ་འཁྲུངས་འཁྲུངསམ་ཨིན་པས་ལགས། ད་ཨ་ནི་འབད་ནི་འདི་གིས་ཏེ་ད་ལྟོ་ནཱ་ཀུན་མཁྱེན་གྱིས་ཚུར་བསྡུས་བཞགཔ་ད་ལུ་ལྷག་པར་གནུབས་སངས་རྒྱས་རིན་པོ་ཆེ་བྲག་སུ་འཁྲུངས་ཟེར་མི་འདི་ཨ་ནི་མས། ད་ཁོ་རིགས་འདི་འབད་བ་ཅིན་ཏེ་ད་གནུབས་ནམ་མཁའི་སྙིང་པོ་ཟེར་མི་འདི་ཏེ་རྗེ་འབངས་25གི་གྲས་ལུ་ཡོད་མི་ནམ་མཁའི་སྙིང་པོ་ཉི་མའི་ཟེར་ལ་ཆིབས། ཡེ་ཤེས་མཚོ་རྒྱལ་སྲིད་པའི་མེ་རོ་བླངས་ཟེར་ང་བཅས་ར་ཡང་རྗེ་འབངས་25ཨོ་རྒྱན་གུ་རུ་རིན་པོ་ཆེ་ཁོ་རའི་གི་དངོས་སློབ་ལགས། ད་ཨ་ནི་ཏེ་ད་ནམ་མཁའི་སྙིང་པོ་གི་ཚའོ་ཨིན་ཟེར། ད་ཧེ་མ་སློབ་དཔོན་པདྨ་ལ་སོགས་པ་འདི་ཚུ་ལས་ཞལ་དངོས་སུ་མཇལ་ཏེ་གི་སྦེ་ཏེ་དབང་དང་གདམས་ངག་འདི་ཚུ་ཐོབ་ཐོབ་པའི་གི་གང་ཟག་ཅིག་ཨིན། ཨིན་རུང་དེ་སྒང་ཁོང་དགུང་ལོ་ཆུང་ཀུ་ཨིན་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་ད་གཙོ་བོ་འདི་ཁོ་རའི་གི་རྩ་བའི་བླ་མ་ལེ་ཤ་ཡོད་པའི་གི་ནང་ལས་ཏེ་བལ་པོ་གི་རྒྱལ་པོ་བ་སུ་དྷ་ར་ཟེར་མི་འདི་གིས་ཏེ་རྗེས་སུ་བཟུང་སྟེ་གི་སྦེ་ཏེ་མཛད་མཛདཔ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཁོ་གི་རྣམ་ཐར་ཨ་ཙི་ཙི་ད་མར་རྒྱས་སུ་ཅིག་སྦེ་ད་ང་བཅས་ཀུན་མཁྱེན་གྱིས་ད་གནམ་མེད་ས་མེད་ཚུར་བསྡུས་ཏེ་གི་སྦེ་ཏེ་དེ་སྦེ་ཡར་སོ་ནུག། ད་ཨ་ནི་འབདཝ་ད་ཨ་ཙི་ཙི་ཕར་རྒྱས་སུ་ཅིག་སྦེ་བཤད་པའི་གི་དབང་དུ་བཏང་བ་ཅིན་དེ་ལས་ད་ཁོ་རའི་གི་འཁྲུངས་སའི་གི་ཡུལ་འདི་ཏེ་ད་བྲག་གི་ཕུར་ཟེར་མི་ནང་ལུ་འཁྲུངས། དེ་ལས་སྤྲུལ་སྐུ་ཨིན་པའི་གི་ལུང་བསྟན་འདི་ཚུ་ཡང་ཏེ་ཧེ་མ་ལས་ར་འདུག་ལགས། ཏེ་དེ་འབད་ནི་འདི་གིས་ཏེ་ཁོ་ར་མི་ནག་སྦེ་སྡོད་པའི་གི་སྐབས་ལུ་ཁོ་གི་མིང་ལུ་རྡོ་རྗེ་ཁྲི་ཟུར་ཟེར་སླབ་ཨིན་ཟེར། དེ་ལས་ཆོས་ཀྱི་སྒོ་རུ་ཞུགས་ཞིནམ་ལས་ཆོས་མིང་འདི་ལུ་ཏེ་སངས་རྒྱས་ཡེ་ཤེས་ཟེར། ད་ཨ་ནི་གནུབས་ཆེན་སངས་རྒྱས་ཡེ་ཤེས་ཟེར་མི་འདི་ཨ་ནི་སྦེ། ད་དབང་ཞུ་བའི་སྐབས་ལུ་གསང་མཚན་ལུ་འབད་བ་ཅིན་ཏེ་རྡོ་རྗེ་ཡང་དབང་གཏེར་ཟེར། ད་དགུང་ལོ་7ལས་དེ་ལས་ཏེ་ཆོས་སྒོ་ལུ་ཞུགས་ཞུགསཔ་ཨིན་པས་ལགས། ཏེ་དགུང་ལོ་7ལས་ཏེ་ང་བཅས་ར་འོ་བྲན་དཔལ་གྱི་གཞོན་ནུ་ཟེར་མི་འདི་རྗེ་འབངས་25གི་གྲངས་ནི་འོ་བྲན་དབང་ཕྱུག་ཆུ་ལ་ཉ་ལྟར་འཛུལ་ཟེར། ཏེ་རྗེ་འབངས་25གི་ནང་ལས་གྲུབ་མཐའ་སྟོན་མི་ཆུ་ནང་པ་ཉ་བཟུམ་སྦེ་ཏེ་འགྱོ་ཚུགས་མི་གི་ཏེ་གྲུབ་ཐོབ་ཨིན་པས། ཏེ་ཨ་ནི་དགུང་ལོ་7ལས་ར་ཏེ་འོ་བྲན་དཔལ་གྱི་གཞོན་ནུ་གི་ཏེ་ཕྱག་ཕྱི་འབྲངས་ཏེ་གི་སྦེ་ཏེ་རིག་པའི་གི་གནས་ཐམས་ཅད་ལུ་ཏེ་མཁས་པ་སྦྱངས་ཏེ་གི་སྦེ་འགྱོ་བའི་ལོ་རྒྱུས་འདུག། དེ་ལས་ཁོ་རའི་གི་ལུང་བསྟན་འདི་ཚུ་ག་དེ་སྦེ་ཡོད་ཟེར་བ་ཅིན་རིག་འཛིན་འདུས་པ་རྩ་བའི་རྒྱུད་ནང་ལུ་ར་ཏེ་རཏྣ་བུདྡྷ་ཛྙཱ་ན་ཡི། ཁྱད་པར་སྐུ་ཡི་གསང་བ་སྟོན་ཟེར་ཏེ་ལུང་བསྟན་སྟོན་དོ་བཟུམ་སྦེ་ར་ཏེ་ཁོ་ད་གཞོན་ནུ་གི་དུས་ལས་ར་ཏེ་ཁོ་ར་སྤྲུལ་སྐུ་འཁྲུལ་མེད་ཨིན་པ། ལུང་བསྟན་དང་མཐུན་པའི་གི་སྤྲུལ་སྐུ་ཨིན་ཟེར། སློབ་དཔོན་རིན་པོ་ཆེ་ད་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་ཏེ་པདྨ་འབྱུང་གནས་དང་གཅིག་ཁར་ཞལ་དངོས་སུ་མཇལ། ཏེ་བཀའ་བརྒྱད་ཀྱི་དབང་འདི་ཚུ་ཡང་ཏེ་སློབ་དཔོན་རིན་པོ་ཆེ་ཏེ་ད་ང་བཅས་གུ་རུ་རིན་པོ་ཆེ་ལས་ཏེ་ཞུ་ཞུཝ་ཨིན་པས་ལགས། ད་ཨ་ནི་དབང་ཞུ་བའི་སྐབས་ལུ་ཏེ་ང་བཅས་ཀྱི་ཏེ་ད་དབང་གི་ལྷ་མེ་ཏོག་གང་ལ་ཕོག་པའི་ལྷ་སྐལ་འདི་ཏེ་འཇམ་དཔལ་སྐུ་ཡི་དཀྱིལ་འཁོར་ལུ་ཕོག་སྟེ་གི་སྦེ་ཏེ་ད་འཇམ་དཔལ་སྐུ་ཡི་དཀྱིལ་འཁོར་འདི་ཚུ་སྒྲུབ་ད་ལུ་དེ་ཚུ་གི་སྒྲུབ་ཐབས་འདི་ཚུ་ཡང་ཏེ་གཞུང་དང་མཐུན་པ་སྦེ་ཏེ་ཚུལ་བཞིན་དུ་བྱུང་ཡི་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་དེ་ལས་ཏེ་ཡར་དང་མར་རྒྱ་གར་བལ་པོ་བོད་འདི་ཚུ་ནང་ཡར་མར་བྱོན་ཏེ་གི་སྦེ་ཏེ་ལོ་ཙཱ་བ་འདི་ཚུ་ཡང་ལེགས་ཤོམ་སྦེ་ར་མཁྱེན་དོ་འོང་ནི་མས་ལགས། ཏེ་ཡར་དང་མར་ཡུདཔ་ཅིག་ཚར་བདུན་བརྒྱད་ཅིག་ར་བྱོན་མི་གི་ལོ་རྒྱུས་འདུག། ཏེ་གླང་དར་གྱི་བསྟན་པ་མ་ནུབ་པའི་གི་ཧེ་མ་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཁོ་ར་སྤྱིར་བཏང་གི་ཏེ་ད་ག་ཏེ་གོ་ཏེ་ལས་ཕར་བྱོན་ཏེ་རྒྱ་བོད་ཀྱི་རུ་མཚམས་རྡོ་རྗེ་རྩེ་ལྔའི་ཕུག་ཟེར་མི་ནང་ལུ་ཏེ་ད་སྤྱིར་བཏང་གི་ཨོ་རྒྱན་གུ་རུ་རིན་པོ་ཆེ་ལས་ཏེ་རྒྱུད་དང་མན་ངག་ལེ་ཤ་ཅིག་ཏེ་གསན་མི་གི་ལོ་རྒྱུས་ཨིན་མས་ལགས། ཏེ་གཞན་ཡང་ཁོ་གིས་བླ་མ་ག་དང་ག་ར་བསྟེན་ནུག་གོ་ཟེར་བ་ཅིན་ཏེ་ད་ཤྲཱི་སིང་ཧ། དེ་ལས་བི་མ་ལ། ཀ་མ་ལ་ཤཱི་ལ། དྷ་ན་དྷ་ར། ཁྲག་འཐུང་ནག་པོ། ཤཱནྟ་ག་པ། དྷ་ན་སམ་ཊི། སོ་ཅ་དེ་བ། དྷ་ན་རཀྵི་ཏ། བྲམ་ཟེ་གསེར་གྱི་རྒྱན། དྷརྨ་བོ་དྷི། དྷརྨ་རཱ་ཛ། གཙུག་ལག་དཔལ་གྱི། བ་སུ་དྷ་ར་ཟེར་མི་འདི་བལ་པོ་གི་རྒྱལཔོ་ཨིན། ད་ཨ་ནི་ཆེ་བཙན་སྐྱེས་ལ་སོགས་པ་ཏེ་ད་ང་བཅས་ར་རྒྱ་གར་བལ་པོ་བྲུ་ཤ་གི་ཏེ་སློབ་དཔོན་སྐྱེས་བུ་པཎྜི་ཏ་ཏེ་གྲུབ་ཐོབ་ཏེ་བསམ་གྱིས་མི་ཁྱབ་པ་ཅིག་ཏེ་བསྟེན་མི་གི་ཁར་ལུ་ཏེ་བོད་ཀྱི་མཁས་པ་ཏེ་གཉའ་ལོ་ཡེ་ཤེས་གཞོན་ནུ་ལོ། དེ་ལས་གཉའ་ལོ་ཡེ་ཤེས་གཞོན་ནུ་དང་ཏེ་གཉའ་ལོ་ཡེ་ཤེས་གཞོན་ནུ་གི་སློབ་མ་ཏེ་དཔལ་གྱི་བུ་བརྒྱད་ཆ་མཉམ་ལུ་བསྟེན་ཡི་ཟེར། ལྷག་པར་དུ་དེའི་ནང་ལས་ཏེ་ད་ཁོ་གཙོ་བོ་བསྟེན་ས་འདི་ད་བོད་ཀྱི་བླ་མའི་གི་ནང་ལས་འབད་བ་ཅིན་སོག་པོ་དཔལ་གྱི་ཡེ་ཤེས་དང་དེ་ལས་དམར་གཉའ་སོག་པོ་དཔལ་གྱི་ཡེ་ཤེས་དང་ཏེ་དམར་དང་གཉའ་ཐུན་མོང་གི་ཞལ་སློབ་ཞང་རྒྱལ་ཡོན་ཏན་གཉིས་ཏེ་ད་བོད་ཀྱི་བླ་མའི་གི་གྲས་ལས་གཙོ་བོ་སྦེ་ཏེ་ཁོ་གིས་དེ་སྦེ་བརྩིཝ་ཨིན་ཟེར། ད་ཨ་ནི་གཉིས་ལས་ཏེ་མདོ་སྔགས་ཕྱི་ནང་གི་རྒྱུད་སྡེ་ལེ་ཤ་ཅིག་ཏེ་གསན་ཏེ་གི་སྦེ་ཏེ་ཆ་མཉམ་ར་ཏེ་ད་མཁས་ཐོག་ཆོད་དེ་གི་སྦེ་ཏེ་སྦྱངས་པ་ཕུལ་དུ་ཕྱིན་པ་སྦེ་མཛད་པའི་ལོ་རྒྱུས་མས་ལགས། ཏེ་ད་ག་ཅི་ལོ་གནུབས་ཆེན་སངས་རྒྱས་ཡེ་ཤེས་འདི་ཏེ་རྒྱ་གར་བལ་པོ་གི་ཡུལ་འདི་ཚུ་ནང་ལུ་ཏེ་ཡར་དང་མར་ཚར་ལེ་ཤ་བྱོན། ཏེ་ལོ་ཙཱ་བ་འདི་ཚུ་ལྷབ། བཀའ་ཆོས་འདི་ཚུ་མ་འདྲཝ་ཞུ། ཏེ་ཚར་ཡར་དང་མར་ཚར་བདུན་དེ་ཅིག་བྱོན་ཏེ་གི་སྦེ་ཏེ་ད་རྒྱུད་དང་མན་ངག་ཏེ་ད་བསྟན་སྲུང་དང་བཅས་པའི་གི་ད་འདི་ཚུ་ཡང་ཁོ་གི་ལོ་ཙཱ་བ་ཨིན་མས་པ་ལགས། ལེ་ཤ་ཅིག་ར་ཏེ་ཁོ་ར་གིས་བསྒྱུར་ཡི་ཟེར་མས་པ། ཏེ་ད་དགུང་ལོ་54དེ་ཅིག་བཞེསཔ་ད་ལུ་དེ་ལས་ཏེ་མར་བལ་པོ་ལུ་བྱོནམ་ད་ལུ་ཏེ་ཁོ་རའི་གི་ཚེ་རབས་ལས་ཀྱི་བླ་མ་ཨིན་མས་ལགས། ཏེ་བལ་པོ་གི་རྒྱལ་པོ་ཨིན་མས། ཏེ་བ་སུ་དྷ་ར་ཟེར་མི་འདི་མཇལ་ཏེ་གི་སྦེ་ཏེ་བ་སུ་དྷ་ར་ལས་དེ་ལས་ཏེ་དབང་གདམས་ངག་སྤྱི་དང་ལྷག་པར་དུ་ཏེ་ད་དབང་གདམས་ངག་དཔག་ཏུ་མེད་པ་ཞུ་ཡི་གི་ནང་ལས་ཏེ་ད་རྫོགས་ཆེན་གྱི་ཏེ་གདམས་ངག་འདི་ཚུ་ལེ་ཤ་ཅིག་བཞེས་པའི་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དམ་པའི་ཆོས་ཀྱི་ཆེད་དུ་ལུ་ཏེ་དཀའ་བ་དཔག་ཏུ་མེད་པ་ཅིག་སྤྱད་དེ་གི་སྦེ་ཏེ་བལ་པོ་གི་རྒྱལ་པོ་ཏེ་བ་སུ་དྷ་ར་ལ་སོགས་པ་ཏེ་ཐུགས་མཉེས་པར་མཛད་པའི་གི་ལོ་རྒྱུས། དེ་ལས་བ་སུ་དྷ་ར་གི་ཞལ་ལས་དེ་ལས་ད་རུང་བ་སུ་དྷ་ར་གིས་ལུང་བསྟན་ཏེ་གི་སྦེ་ཏེ་མར་རྒྱ་གར་ནང་ལུ་ཏེ་ངེ་གི་སློབ་དཔོན་གསེར་གྱི་རྒྱན་ཟེར་མི་ཅིག་ལོ་1600བཞུགས་མི་ཅིག་ཡོད་ཟེར། ཨ་ནི་བཞུགས་ས་ལུ་ཏེ་ཁྱོད་མར་སོང་ཨ་ནི་ལས་ཆོས་ཞུ་ཚུགས་ཟེར། ཏེ་ད་རྒྱལ་པོ་བ་སུ་དྷ་ར་གིས་ཁོ་རའི་གི་བླམ་འབད་སར་བཏངམ་ད་ལུ་དེ་ལས་ཏེ་ག་ཅི་ལོ་གནུབས་ཆེན་སངས་རྒྱས་ཡེ་ཤེས་མར་ཝཱ་ར་ཎ་སི་ལུ་བྱོན། ཝཱ་ར་ཎ་སི་ལུ་སོངམ་ད་ལུ་ཨ་ཙཱརྱ་གསེར་གྱི་རྒྱན་ཟེར་མི་འདི་ཨ་ནི་རྒྱལ་པོ་བ་སུ་དྷ་ར་གིས་ལུང་བསྟན་མི་འདི་གི་ཞལ་མཇལ། དེ་ལས་ཆོས་ལེ་ཤ་ཅིག་ཞུ། ཏེ་ད་ང་བཅས་ར་དེའི་ནང་ལས་ཆོས་ལེ་ཤ་ཞུ་ཡི་གི་ནང་ལས་ཁྱད་པར་དུ་ཏེ་ང་བཅས་ར་གསང་ཆེན་རྙིང་མ་ནང་ལུ་འབད་བ་ཅིན་མདོ་སྒྱུ་སེམས་གསུམ་ཟེར། ཏེ་ད་མདོ་སྡུད་པ་དགོངས་འདུས་འདི་ཨིན་གཅིག་འདི་རྩ་བ་འདི། ད་ཨ་ནི་འབདཝ་ད་ལུ་ཏེ་ད་གཅིག་མདོ་སྡུད་པ་དགོངས་འདུས། སྒྱུ་ཟེར་བའི་སྐབས་སུ་ལུ་སྒྱུ་འཕྲུལ་གསང་བ་སྙིང་པོ། སེམས་ཟེར་བའི་སྐབས་སུ་ལུ་ཏེ་ད་རྫོགས་ཆེན་ནང་ལུ་ཏེ་ད་སེམས་སྡེ་དང་ཀློང་སྡེ་ཟེར་གཉིས་ཡོད་པའི་ནང་ལས་ཏེ་རྫོགས་པ་ཆེན་པོ་སེམས་སྡེ་གི་སྐོར་འདི་ཚུ་ཏེ་གནམ་མེད་ས་མེད་ཏེ་རྩ་ཆེ་དྲགས་སྦེ་བརྩིཝ་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཁྱད་པར་དུ་ཏེ་ད་མདོ་ཡོངས་སུ་རྫོགས་པའི་གི་ཏེ་ད་དབང་དེ་ལས་ཏེ་མདོ་དགོངས་འདུས་ཀྱི་གདམས་ངག་འདི་ཚུ་གསན། དེ་ལས་ང་བཅས་ར་ད་ལྟོ་ཨ་ཙརྱ་སའི་རྒྱན་ཟེར་མི་འདི་ག་ཅི་ལོ། ད་ལ་ལུ་ཅིག་གིས་འབད་བ་ཅིན་བདེ་བ་གསལ་མཛད་ཟེར་མི་འདི་དང་གཅིག་སྦེ་ཏེ་དེ་སྦེ་ཏེ་བཞེད་མི་འདུག་ཟེར་མི་ད་གང་ལྟར་ན་ཡང་དེ་ཚུ་ཕར་བཞག་ད། དེ་ལས་ཨ་ནི་གི་ད་ཨ་ཙརྱ་སའི་རྒྱན་ཟེར་མི་འདི་གི་ཞབས་ས་ལས་ཏེ་ད་གནུབས་སངས་རྒྱས་རིན་པོ་ཆེ་གི་ད་དགོངས་འདུས་ཀྱི་གཞུང་བཤད་ཏེ་ང་བཅས་ར་ད་རེས་ནངས་པ་ནཱ་དགོངས་འདུས་འདི་ང་བཅས་འབྲུག་ལུ་ཡང་དར་ཁྱབ་ཆེ་དྲགས་ཡོད་སྨོ་ལགས། དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐབས་ལས་ཏེ་ད་དགོངས་འདུས་ཀྱི་ཆོས་སྐོར་འདི་ཚུ་ཏེ་གནམ་མེད་ས་མེད་ཀྱི་ཏེ་ང་བཅས་ནཱ་རྩལ་དུ་བཏོན་ཏེ་གི་སྦེ་ད་ལྟོ་དགོངས་འདུས་ཀྱི་སྒྲུབ་མཆོད་ཏེ་དགོངས་འདུས་ཀྱི་ཏེ་ད་རྒྱུད་ཀྱི་ལུང་འདི་ཚུ་ཡང་ད་ལྟོ་ཟམ་མ་ཆད་པར་ཏེ་བླ་མ་བརྒྱུད་པའི་རིམ་པ་ལས་མར་ཞལ་ནས་སྙན་དུ་བརྒྱུད་དེ་གི་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཡོད། ད་ཨ་ནཱ་ལས་ཏེ་ད་རུ་ཞལ་ལས་དྷ་ན་རཀྵི་ཏ་དྷརྨ་བོ་དྷི་དྷརྨ་རཱ་ཛ་ཏེ་ད་ཆེ་ཚན་སྐྱེས་འདི་ཚུ་སྤྱན་དྲངས་ཞིནམ་ལས་གི་ཏེ་བྲུ་ཤ་གི་ཡུལ་ནང་ལུ་བཞུགས་ཡི། ཏེ་ད་ཨ་ནི་འབད་སར་སོང་སྟེ་གི་སྦེ་ཆོས་ཞུ་ཚུགས་ཟེར། ད་རུང་ཁོ་རའི་གི་ཏེ་རྩ་བའི་བླ་མ་བལ་པོ་གི་རྒྱལ་པོ་ཏེ་ད་བ་སུ་དྷ་ར་གིས་ཏེ་བཀའ་གནང་སྟེ་གི་སྦེ་ད་རུང་མར་ཏེ་རྒྱ་གར་ཝཱ་ར་ཎ་སི་ལས་ཕར་བྲུ་ཤ་གི་ཡུལ་ཟེར་མི་འདི་ད་ད་རེས་ནངས་པ་འབད་བ་ཅིན་ག་ཏེ་ལས་ཕར་བརྩི་དོ་ག་མ་ཤེས། ད་བོད་སྐད་ནང་འབདཝ་ད་བྲུ་ཤ་ཟེར་སླབ་ཨིན་པས་ཨིན་མས། ད་ཨ་ནཱ་ལུ་ཏེ་སོང་ཟེར་སོང་སྟེ་གི་སྦེ་ཏེ་བྲུ་ཤ་གི་ཡུལ་ལུ་བྱོན། ཏེ་ལོ་པཎ་བཞི། ད་ཨ་ནི་ལོ་པཎ་བཞི་འདི་ཏེ་ག་དང་ག་སྨོ་ཟེར་བ་ཅིན་དྷ་ན་རཀྵི་ཏ་དྷརྨ་བོ་དྷི་དྷརྨ་རཱ་ཛ་ཆེ་ཚན་སྐྱེས་ཟེར་ཨ་ནི་འདི་ཚུ་མས་ལགས། ད་ཨ་ནི་གཙོ་བོ་ད་ཨ་ནི་འདི་ཚུ་ལས་ཏེ་ང་བཅས་ར་གཙོ་བོ་གཞུང་བཤད། དེ་ལས་གཞན་ཡང་ཏེ་ང་བཅས་ར་དབང་དེ་བཟུམ་སྦེ་དབང་གི་ཕྱག་བཞེས་ཏེ་ཕྲ་ཆོས་ཀྱི་གདམས་ངག་འདི་ཚུ་ཏེ་ད་ཞུན་དག་བྱས་ཏེ་གི་སྦེ་ཏེ་མ་ཐུབ་ཐུབ་སྦེ་ཞུ་ཡི་ཟེར། ད་ཨ་ནི་ལས་མར་ཏེ་ག་གྲུབ་པ་འདི་ཚུ་ཡང་ད་གཞུང་དང་མཐུན་པ་སྦེ་ཏེ་གྲུབ་པ་བརྙེས་ཏེ་གི་སྦེ་ཏེ་ཨ་ནི་སྦེ་ཏེ་བཞུགས་པའི་སྐབས་འདི་ལུ་ཏེ་ཡུདཔ་ཅིག་ལས་ཏེ་བོད་ལུ་ཏེ་ད་མངའ་བདག་ཡབ་སྲས་འདི་ཚུ་ག་ཡང་དགོངས་པ་རྫོགས། ཏེ་ད་བདུད་པོ་གླང་དར་གྱི་ཏེ་བསྟན་པ་ཏེ་བསྣུབས་པའི་གི་སྐབས་ད་ཨ་ནེམ་ཅིག་ལུ་ཕར་ཕོག་ཕོགཔ་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ད་ནཱ་ལས་མར་གནུབས་ཆེན་སངས་རྒྱས་ཡེ་ཤེས་ཀྱིས་ད་གྲུབ་པ་བརྙེས་པའི་གི་ལོ་རྒྱུས་དབང་དུ་བཏང་བ་ཅིན་ཏེ་ད་ང་བཅས་ར་ཞུགས་ཀྱི་རྡོ་རྗེ་སྒོམ་འབུམ་ལུ་ཟླ་བ་དགུ་ནང་ལུ་ཏེ་ཐུགས་རྒྱུད་གྲོལ་ཏེ་གི་སྦེ་གནས་ལུགས་གཏན་ལ་ཕབ་པའི་གི་ལོ་རྒྱུས་འདུག། རྡོ་རྗེ་གདན་དང་གཡུང་དྲུང་རིན་ཆེན་གཏེར་གནས་སུ་ལུ་གསང་བདག་ཏེ་ཕྱག་ན་རྡོ་རྗེ་གི་ཞལ་མངོན་སུམ་བསྟན་ཏེ་གི་སྦེ་ཕྱག་ན་རྡོ་རྗེ་གི་ཏེ་ཕྱག་མཚན་ཏེ་འདི་རྡོ་རྗེ་འདི་ཁོ་གི་ཕྱག་ལུ་བབས། ཏེ་དབང་བསྐུརཝ་ད་ལུ་ཏེ་ད་ཕྱག་ན་རྡོ་རྗེ་གིས་དངོས་སུ་དབང་བསྐུར་བའི་ལོ་རྒྱུས། འོད་མའི་གི་ཚལ་ལུ་དྲི་ཟ་ཏེ་ད་ཁྲུ་དགུ་གིས་སངས་རྒྱས་ཀྱི་མཚན་གསོལ་ཏེ་གི་སྦེ་ཏེ་འབད་བའི་ལོ་རྒྱུས། ཏེ་ད་ཡར་བོད་ལུ་གངས་བཟང་ལུ་འབད་བ་ཅིན་གནོད་སྦྱིན་དང་གླིང་དགུའི་མཚོ་འགྲམ་ནང་ལུ་ཏེ་ཀླུ་འདི་ཚུ་གིས་མཆོད་པའི་གི་ལོ་རྒྱུས་ལགས། ད་འདི་ཚུ་ད་ཁོ་རའི་གི་ཏེ་ད་ནཱ་ལས་མར་གྲུབ་མཐའ་ཐོན་མི་གི་ལོ་རྒྱུས་ལེ་ཤ་འདུག། ད་ཨ་ནི་སྦེ་འབདཝ་ད་ལུ་ཏེ་ད་གཙོ་བོ་ཁོ་ཏེ་བསམ་ཕུར་ཤིང་གསུམ་ཟེར་ང་བཅས་ཀུན་མཁྱེན་རིན་པོ་ཆེ་གིས་གསུངས་ཏེ་ཡོད། ད་ཨ་ནི་གཙོ་བོ་འདི་ཏེ་ད་རྫོགས་པ་ཆེན་པོ་བསམ་གཏན་མན་ངག་གི་སྒྲོན་མེ། དེ་ལས་ཏེ་ཕུར་པ། དེ་ལས་གཤིན་རྗེ། ད་ཨ་ནི་གསུམ་འདི་ཁོ་རའི་གི་ཆོས་སྐོར་གཙོ་བོ་སྦེ་ཏེ་དེ་སྦེ་བརྩིཝ་ཨིན་པས། ཏེ་གང་ལྟར་ཡང་ཏེ་པདྨ་གང་བ་གཤིན་རྗེ་གཤེད་ཀྱི་དཀྱིལ་འཁོར་ལ་སོགས་པ་ཏེ་ཞལ་གཟིགས་དབང་དང་དངོས་གྲུབ་འདི་ཚུ་ཐོབ། ཏེ་གཞན་ཡང་ཏེ་གནུབས་ཆེན་སངས་རྒྱས་ཡེ་ཤེས་ཟེར་མི་འདི་ཏེ་མངོན་ཤེས་མེད་པའི་ག་ཅི་ལོ་ཐོགས་པ་མེད་པའི་གི་མངོན་ཤེས་ལྷ་ཡི་སྤྱན་ལ་སོགས་པ་དང་ལྡན་པ་ཨིན་མས། དེ་ལས་ཆུ་ལུ་མི་བྱིང་བ། ཏེ་ཆུ་ནང་ལུ་ཉ་བཟུམ་སྦེ་འགྱོ་ཚུགས་མི། རི་བྲག་ལུ་ཐོགས་པ་མེད་པ་ས་ལེར་ཁ་ལུ་ཐད་ཀར་ཐད་ཀར་དུ་ཏེ་ང་བཅས་ར་བར་སྣང་སྟོང་པ་ལས་མར་བྱོན་དོ་བཟུམ་སྦེ་བྱོན་ཚུགས་མི་གི་ཏེ་ངོ་མཚར་བའི་རྣམ་ཐར་བསམ་གྱིས་མི་ཁྱབ་པ་ཅིག་ཏེ་མངའ་བ་ཨིན་ཟེར། ད་གནུབས་ཆེན་སངས་རྒྱས་ཡེ་ཤེས་ད་ཁོང་ང་བཅས་ར་ཏེ་སྔ་འགྱུར་རྙིང་མའི་གི་བསྟན་པ་ནང་ལུ་ཁག་ཆེ་ཤོས་ཅིག་ཏེ་འབད་ནི་འདི་གིས་འདི་གི་རྣམ་ཐར་ཨ་ཙི་ཙི་ཏེ་རྒྱས་ཤིང་རྒྱས་པ་སྦེ་ཏེ་རྒྱས་ཤིང་རྒྱས་པ་འདི་ཏེ་ད་ཁོ་རའི་རྣམ་ཐར་ཏེ་ཕར་སྦོམ་པོ་ཏི་སྦེ་འོང་སྨོ་ལགས། ཏེ་ད་ལྟོ་ཕར་རྙིང་མའི་གི་ཆོས་འབྱུང་འདི་ཚུ་ནང་ལས་ཏེ་ང་གིས་ཚུར་བཏོན་ཏེ་གི་སྦེ་ཏེ་ཨ་ཙི་ཙི་ཏེ་ཨ་ནི་སྦེ་བཤད་མི་འདི་དེ་ཨིན་ལགས། ད་ཀུན་མཁྱེན་གྱི་ནང་ལུ་ཨ་ཙི་ཙི་ཧ་ཅང་གི་ཏེ་བསྡུས་དྲགས་པའི་གི་ཏེ་སྐྱོན་འདུག། དེ་འབདཝ་ད་ལུ་ཏེ་ད་ཁག་ཆེ་དྲགས་འདི་ཚུ་གནས་ཚུལ་ཏེ་གནམ་མེད་ས་མེད་ར་ང་བཅས་ཀྱིས་ཏེ་ལེགས་ཤོམ་སྦེ་ཏེ་གོ་མི་ཚུགས་པས་མནོ་སྟེ་གི་སྦེ་ཏེ་ང་རའི་གི་ཁ་ཐུག་ལས་ཏེ་ད་འདི་ཚུ་གཞན་ཁ་ལས་ཁ་བསྐང་སྟེ་གི་སྦེ་ཏེ་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ཨ་ནི་ལས་འབད་ཏེ་ལོག་ཤུལ་ཤུལ་ཏེ་ད་ང་བཅས་ར་ཆོས་གདམས་ངག་འདི་ཚུ་ཏེ་རྒྱ་བོད་ཀྱི་བླ་མ་བསམ་གྱིས་མི་ཁྱབ་པ་ཅིག་ཏེ་ད་བསྟེན་ཏེ་གི་སྦེ་ཏེ་ད་དབང་དང་གདམས་ངག་ཏེ་ད་མན་ངག་ཏེ་ད་ངན་སྔགས་ག་ཅི་གི་རིགས་ར་འབད་ས་ཅི་རུང་ཏེ་མ་ཚང་བ་མེད་པར་ཏེ་ད་ཐུགས་ཀྱི་དཀྱིལ་དུ་འཆང་སྟེ་གི་སྦེ་ཏེ་ད་དབེན་པ་ལུ་ཏེ་སྒོམ་རྐྱབ་བཞུགས་ནི་གི་ཐུགས་བཞེད་འདི་དེ་སྦེ་ཨིན་མས་པ་ལགས། ཚེ་དང་སྒྲུབ་པ་མཉམ་སྟེ་བཞུགས་ནི་གི། ཏེ་ཨིན་རུང་འབད་ས་ཅི་རུང་ད་ཨ་ནི་གི་སྐབས་ལུ་ཏེ་ད་བོད་ལུ་རྒྱལ་ཁྲིམས་ཆ་མཉམ་ར་ཞིག། ཏེ་ད་ཕྱོགས་རིས་ཀྱི་ད་འཁྲུག་པ་འདི་ཚུ་དར་ཏེ་གི་སྦེ་དེ་ལས་ཏེ་ ཨ་ནི་གི་སྐབས་ལུ་ཏེ་གནུབས་ཆེན་སངས་རྒྱས་ཡེ་ཤེས་ཡབ་སྲས་འདི་ཚུ་ལུ་གནམ་མེད་ས་མེད་ཀྱི་དཀའ་ངལ་སྦོམ་སྦེ་བྱུང་མི་གི་ལོ་རྒྱུས་འདུག་ལགས། ཏེ་དཀའ་ངལ་སྦོམ་ལས་བྱུངམ་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ར་འཁོར་བའི་གནམ་མེད་ས་མེད་ཀྱི་འོ་བརྒྱལ་ཏེ་ད་བསམ་གྱིས་མི་ཁྱབ་པའི་གི་གྲུབ་ཐོབ་ཅིག་ཨིན་ཏེ་འབད་ས་ཅིག་རུང་ཏེ་རང་གི་ལས་ངན་འདི་ཏེ་ཐོག་ཏུ་སྨིན་ཏེ་འོང་མི་གུ་ལས་ཏེ་ཚར་གཅིག་མྱང་ར་མྱང་དགོ་པས་ལགས། ལཱ་ཁག་འདུག། ཏེ་དེ་ལས་ད་བོད་ལུ་བཟུམ་ཅིག་འབད་བ་ཅིན་ཏེ་ད་བོད་ལུ་དབོན་སྲས་ཀྱི་བསྟན་པ་ཉམས་པར་བྱས་ཟེར་བདུད་པོ་གླང་དར་ལ་སོགས་པ་འདི་ཏེ་ཆོས་རྒྱལ་ཁྲི་སྲོང་ལྡེ་བཙན་གྱི་ཚ་བོ་ཨིན་སྨོ་ཤིག་ལགས། སྲས་ཀྱི་སྲས། ད་ཨ་ནི་སྦེ་འབདཝ་ད་ལུ་དེ་ཚུ་གིས་ཏེ་སངས་རྒྱས་ཀྱི་བསྟན་པ་ཉམསཔ་ད་ལུ་ཏེ་སྔ་ཕྱི་ལུ་བསྟན་པ་ལུ་གནོད་པ་ལེ་ཤ་བྱུང་། ད་ཨ་ནི་དེ་དག་ཐམས་ཅད་ཀྱིས་ཏེ་ད་གནུབས་སངས་རྒྱས་རིན་པོ་ཆེ་གིས་དྲག་སྔགས་ཀྱི་སྒོ་ལས་ཚར་བཅད་དེ་གིས་སྦེ་ཏེ་བསྟན་པ་སྲུང་བའི་ཆེད་དུ་ལུ་ཏེ་ཕྲིན་ལས་ཀྱི་ཏེ་ཕྱག་ལཱ་དྲག་པོ་མངོན་སྤྱོད་ཀྱི་ཕྱག་ལཱ་འདི་ཚུ་ཡང་ལེ་ཤ་ར་ཏེ་མཛད་ཅི་ཨིན་ཟེར་མས་པ། ད་གཙོ་བོ་འདི་ངོ་མ་དངོས་སུ་ར་ཏེ་ག་ཅི་མཛད་ཡི་ཟེར་དངོས་དང་བརྒྱུད་ནས་ཟེར་བའི་སྐབས་སུ་ལུ་ད་དངོས་སུ་ཁོ་ཏེ་ད་བསྟན་པའི་གི་དགྲ་བོ་ག་དེ་སྦེ་ཏེ་བསྒྲལ་ཡི་ག་ཟེར་བ་ཅིན་ཏེ་ཡུལ་པའི་གི་མཁན་སློབ་ཟེརཝ་ད་ལུ་ཁོ་ར་གཡུས་ཁ་ལུ་ཡང་ཏེ་ཁོང་ཧེ་མ་ཡང་གནུབས་ཀྱི་རིགས་འདི་ཏེ་དཔོན་གྱི་རིགས་ཨིན་དོ་མས་པ། ད་ཨ་ནི་ལས་བརྟེན་ཏེ་གིས་ཏེ་དེ་ནང་ལུ་མར་འབངས་འདི་ཚུ་གིས་ཏེ་ད་ཡར་རྒྱལ་ཁྲིམས་འདི་ཚུ་ཉམས་ཁྲིམས་ཞིབ་འགྱོ་བའི་སྒང་ལས་དེ་ལས་ཏེ་འབངས་རང་གི་འོག་གི་འབངས་འདི་ཚུ་གིས་མར་ལས་ཡར་དེ་ལས་ཏེ་ངོ་ལོག་རྐྱབ་སྟེ་གིས་སྦེ་ཏེ་སྔ་ཕྱི་ཚར་གསུམ་གསུམ་རེ་ཏེ་ངོ་ལོག་རྐྱབ་སྟེ་འོངམ་ད་ལུ་ཏེ་ཁོ་རའི་གི་སྲས་གཉིས་གཉིས་ཏེ་རོགས་ཀྱིས་ད་ཨ་ནི་སྦེ་ཏེ་ངོ་ལོག་རྐྱབ་པའི་གི་ཤུལ་ཁ་ལུ་བཀྲོངས་ད་པའི་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་དེ་གིས་ཐུགས་ངེས་པ་བྱུང་སྟེ་གིས་སྦེ་ཏེ་དྲག་པོ་མངོན་སྤྱོད་ཀྱི་ཕྱག་ལཱ་ཏེ་ད་ཅིག་མཛད་མཛད་པའི་ལོ་རྒྱུས་མས་པ། ཏེ་ད་ག་དེ་སྦེ་གསུངས་ཏེ་འདུག་ཟེར་བ་ཅིན་ཁོ་ར་གིས་ཉིན་མོ་བོད་ཡུལ་དབུས་སུ་ལངས། འཚོ་ཡི་ཟས་ལ་འབངས་ཀྱིས་ཁྲེལ་ཟེར། བདག་འདྲ་གནུབས་ཀྱི་བན་ཆུང་ཡང་། སྙིང་ནས་ཆོས་སྦྱིན་བྱ་སེམས་སྐྱེས། ཞེ་སྡང་དགྲ་ཡིས་བྱས་མ་སྟེར། སངས་རྒྱས་བསྟན་པ་སྲུང་བའི་ཕྱིར། ཞེ་སྡང་དེ་མ་ཐག་ཏུ་སྐྱེས། དཀར་པོ་མཆེ་བ་འདོན་བསམ་ནས། ངན་སྔགས་ཡིན་ན་སྣ་ཚོགས་བསླབ་ཟེར། ཨ་ནི་ལས་བརྟེན་ཏེ་གིས་སྦེ་ཏེ་ངན་སྔགས་དྲག་སྔགས་ཀྱི་རིགས་འདི་ཚུ་ཡང་ཏེ་ལྷབ་དགོཔ་བྱུང་ཡི་ཟེར། དེ་ལས་ད་ཨ་ནི་ལས་སྦེ་ཏེ་ད་ཁོ་སྤྱིར་བཏང་གི་དྲག་སྔགས་ཀྱི་རིགས་ལྷབ་དགོ་མི་འདི་ཏེ་དེ་ལས་བརྟེན་ཏེ་རྐྱེན་ཅིག་དགོ་པས་སྨོ། ང་བཅས་ར་ཏེ་གཡུས་ཁ་ལུ་ཏེ་དཀའ་ངལ་གནམ་མེད་ས་མེད་བྱུང་། ལྷག་པར་དུ་རང་གི་རིགས་ལུ་དཀའ་ངལ་བྱུང་། རང་གི་མི་རིགས་ལུ་དཀའ་ངལ་བྱུང་། དེ་ནང་དེ་ཉིད་ལས་རང་གི་ཁོངས་ལས་ཆད་པའི་གི་ཏེ་བུ་ཚ་འདི་ཚུ་ཡང་ཏེ་རོགས་ཀྱིས་བསད་དེ་གིས་སྦེ་ད་ཨ་ནི་སྦེ་འོངམ་ད་ལུ་ད་ཨ་ཙི་ཙི་དྲག་སྔགས་ཀྱི་རིགས་ལུ་ཐུག་འགྱོ་དགོ་མི་འདི་དེ་ལས་ཡར་སོ་ཡི་ཟེར། ཏེ་ད་རྒྱ་བོད་ཀྱི་ཡུལ་ལས་ཏེ་ད་གཙོ་བོ་ར་ཏེ་གཤེད་སྐོར་རྒྱ་མཚོའི་དྲག་སྔགས་ཟེར་མི་འདི་ཚུ་གཤིན་རྗེ་གཤེད་ཏེ་ད་དྲག་སྔགས་ཀྱི་རིགས་ཨ་ནི་འདི་ཚུ་ཏེ་སྤྱན་དྲངས་ཏེ་གིས་སྦེ་དེ་ལས་ཏེ་དྲག་སྔགས་སྒྲུབ་སྒྲུབཔ་ཨིན་མས་པ་ལགས། བླ་མ་11ཞབས་ནས་བཏེགས། ཡོན་ཀྱང་མཁས་པ་བཞི་ལ་གཏུགས་ཟེར་བའི་སྐབས་སུ་ལུ་ད་གཙོ་བོ་ཁོ་གིས་བླ་མ་11བསྟེན་ཡི་ཟེར། ཨིན་རུང་དེའི་ནང་ལས་མཁས་པ་བཞི་སློབ་དཔོན་དཔལ་གྱི་སེང་གེ་དང་རྒྱ་གར་ཁྲག་འཐུང་ནག་པོ་དང་ཕུང་བྱེད་ཤིང་གཏམ་ག་པ་དང་བལ་པོ་བ་སུ་དྷ་ར་བཞི། མཁས་པ་བཞི་ཡི་ཐུགས་བཏོན་ནས། ཟབ་པའི་མན་ངག་ཐུགས་ལ་བཏགས་ཟེར་མི་འདི་ཨ་ནི་ཁོ་གི་ཏེ་ད་སློབ་དཔོན་གཙོ་བོ་བཞི་འདི་ཨ་ནི་བཞི་འདི་ཨིན་མས་ལགས། དེ་བཟུམ་སྦེ་ཏེ་ད་ད་དེའི་ནང་ལས་ཏེ་གཙོ་ཆེ་ཤོས་འདི་ཏེ་ཁོ་ར་གིས་ག་བརྩི་ཡི་ཟེར་བ་ཅིན་ཏེ་ད་མན་ངག་ཟབ་དགུ་གནད་དུ་བསྡུས་པ་འདི་ག་ལས་ཐོབ་ཅི་ཟེར་བ་ཅིན་ཏེ་བལ་པོ་གི་སློབ་དཔོན་ཏེ་བལ་པོ་གི་རྒྱལ་པོ་བ་སུ་དྷ་ར་ལས་ཏེ་ད་དེ་སྦེ་ཏེ་ཞུ་སྦེ་འདུག་ཟེར་མས་པ། སློབ་དཔོན་བལ་པོའི་རྒྱལ་པོ་ཡིས། ཡང་ལོས་ཤེལ་གྱི་བྲག་ཕུག་ཏུ། གནུབས་ཀྱི་བན་ཆེན་འདུར་ཞུགས་གསུངས་ཟེར། བམ་ཆེན་རོ་ཡི་དབང་བསྐུར་ནས། ལྷ་རུ་འཇམ་དཔལ་ཚེ་དང་གཏད་ཟེར། ཨ་ནི་གཤིན་རྗེ་གཤེད་ཀྱི་སྐོར་ཟེར་བའི་ནི་ཨ་ནི་འཇམ་དཔལ་ཚེ་དང་ནག་པོ་ཨིན་མས། ད་ཨ་ནི་ད་ང་བཅས་ར་དྲག་སྔགས་ནང་ལུ་ཏེ་དྲག་སྔགས་ཀྱི་ཅིག་ཏེ་འཇམ་དཔལ་གཤིན་རྗེ་གཤེད་ཀྱི་སྐོར་མས་པ། ད་ཨ་ནི་འབདཝ་ད་ལྷ་རུ་འཇམ་དཔལ་ཚེ་དང་གཏད་ཅེས་དང་ཏེ་བདག་འདྲ་སངས་རྒྱས་ཡེ་ཤེས་ཀྱི། སྒྲུབ་ཁང་ཡ་མའི་མཁའ་ལ་བྱས། བྲག་ལ་ནག་པོ་རྩེ་མོ་རུ། ཉིན་བྱེད་རླུང་གི་འཁོར་ལོ་བསྐོར། བྲག་གི་གྲོང་ཁྱེར་37བརླབས་ཡི་ཟེར། ཏེ་ཡར་ཁོ་རའི་གི་གཡུས་ཁ་ལུ་ཏེ་ད་འབངས་ཀྱི་མཁན་སློབ་བྱུངམ་ལས་བརྟེན་ཏེ་གིས་སྦེ་ཏེ་གཤིན་རྗེ་གཤེད་ཀྱི་མན་ངག་གི་སྒོ་ལས་དྲག་པོ་མངོན་སྤྱོད་ཀྱི་ཕྲིན་ལས་ཀྱི་སྒོ་ལས་ཏེ་བྲག་གི་གཡུས་37འདི་ཚུ་མཐུ་རྐྱབ་ཐལ་བ་ལ་བརླག་པའི་གི་ལོ་རྒྱུས་ཨིན་མས་ལགས། ད་དགུང་ལོ་61ཏེ་བཞེས་པའི་གི་ཨ་ནེམ་ཅིག་ཁར་ལྷག་མ་མས་ཁོ་དགུང་ལོ་འདི་འབད་བ་ཅིན། ཏེ་དགུང་ལོ་61བཞེས་པའི་གི་སྐབས་ལུ་ཏེ་ད་བྲག་ལུ་ཏེ་ཨ་ནི་ཁོང་ར་ཡར་དཔོན་གྱི་འབངས་མཁན་སློབ་འདི་ཚུ་བྱུངམ་ལས་བརྟེན་ཏེ་ཏེ་གཤིན་རྗེ་གཤེད་ཀྱི་དྲག་སྔགས་འཇམ་དཔལ་ཚེ་དང་ནག་པོ་གི་སྒོ་ལས་ཏེ་དྲག་སྔགས་རྣོན་པོ་གི་གྲོང་ཁྱེར་37ཟེར་མི་གི་ཏེ་ཐལ་བ་བརླག་པར་མཛད་པའི་སྐབས་ལུ་དེ་ཡན་ཆད་ལུ་ཁོ་སྔགས་པ་དཀར་པོ་ཨ་ནཱ་ལས་མར་སྔགས་པ་ནག་པོ་ཧཱུྃ་ཕཊ་ཤི་རྒྱལ་ཟེར་མི་གི་ཏེ་མཚན་འདི་གནུབས་ཆེན་སངས་རྒྱས་ཡེ་ཤེས་ཀྱི་མཚན་ཡང་དེ་སྦེ་གྲགས་གྲགསཔ་ཨིན་ཟེར་ཏེ་ད་ལྟོ་ཀུན་མཁྱེན་ནང་ལུ་མདོར་བསྡུས་ཅིག་གསུངས་ཏེ་ཡོད་ལགས། ཨ་ནི་འབདཝ་ད་ལུ་དེ་ལས་ཏེ་གྲོང་ཁྱེར་37ལ་སོགས་པ་ཏེ་བརླག་པར་བྱེད་པའི་སྐབས་ལུ་ཏེ་ད་སླར་གནུབས་ཡུལ་རོང་དུ་ཡར་ལས་ཏེ་རང་གི་གཡུས་ཁར་སྡོད་མ་ཚུགས་པར་གནུབས་ཡུལ་རོང་ལུ་བྱོན། དེ་ནང་ལུ་ཡང་མི་གིས་དགའཝ་སྦེ་སྡོད་མ་སྟེར་བར་ཡར་ལས་བྱོག་སྟེ་གིས་སྦེ་སྙེ་མོ་བྱེ་ཁ་ལུ་ཏེ་བྱོན། ད་ཨ་ནཱ་ལུ་ཡང་ད་རུང་ཏེ་དམག་མི་གིས་བསྐོར་ཏེ་གིས་སྦེ་ཏེ་ཁོ་རའི་གི་སྐུ་སྲོག་ལུ་ཡང་ཏེ་བར་ཆད་བྱུང་སྟེ་གིས་ཏེ་འོང་མི་སྐབས་ལུ་ཏེ་ད་ཨ་ནཱ་ལས་ཏེ་གནུབས་སངས་རྒྱས་ཡེ་ཤེས་ཀྱིས་ཡར་ཁོ་རའི་གི་ཁྱིམ་གྱི་ཐོག་ཁ་ལུ་ལྷ་འདྲེ་གཉན་པོ་དཔང་དུ་གསོལ་ཏེ་གིས་སྦེ་ཚིགས་སུ་བཅད་པའི་གི་བདེན་པ་བདར། ཏེ་ཆོས་གོས་བཏབ། དམ་ཅན་ཆོས་སྐྱོང་འདི་ཚུ་ཏེ་བཀུགཔ་ད་ལུ་ཆོས་སྐྱོང་འདི་ཚུ་ག་ར་མངོན་སུམ་དུ་བྱུང་སྟེ་གི་སྦེ་ཏེ་ཨ་ནཱ་ལས་ཆོས་སྐྱོང་འདི་ཚུ་གིས་ཏེ་ཁས་བླངས་དམ་བཅའ་ཕུལ་ཡི་ཁོ་ལུ། བདག་ཅག་གི་མཐུ་རྩལ་གྱིས་ཏེ་རི་རབ་ཐལ་བར་བརླགས་སོ་ཟེར། ཉི་ཟླ་ཆ་ལང་འདས་སོ་ཟེར། གནམ་ས་ས་འོག་འཇུག་དུས་སུ་ཅི་རུང་ད་སོ་སོ་ཁྱོད་ལུ་དཀའ་ངལ་ཨ་ནེམ་ཅིག་མྱོང་བ་འབདཝ་ད་ལུ་ང་བཅས་ཀྱིས་ཆ་རོགས་མ་འབདཝ་མེན་ཟེར། དེ་དག་ཐམས་ཅད་ཆ་མཉམ་ར་ཏེ་ང་བཅས་ཀྱིས་ཆ་རོགས་འབད་ཐབས་མིན་ནུག། ཁྱོད་རའི་གི་ཚེ་རབས་སྔ་མའི་གི་ཏེ་སྔོན་གྱི་ལས་ཀྱི་བག་ཆགས་ཏེ་ལས་ངན་བག་ཆགས་ཨིན་པས་ཟེར་ཨིན་མས། ཏེ་དེ་ལས་བརྟེན་ཏེ་གི་སྦེ་ཏེ་ཧེ་མ་ང་བཅས་ཀྱིས་ཆ་རོགས་འབད་ཐབས་མ་བྱུང་ཟེར། ད་ནཱ་ལས་མར་འབད་བ་ཅིན་ད་ཁྱོད་ཀྱིས་ད་དེ་འོག་ལས་ལས་ངན་ཟད་ཚར་ཚར་ཡི་ལོ་རྒྱུས་མས་པ་ཏེ། ཏེ་བཀའ་གང་གནངམ་ད་ང་བཅས་ཀྱིས་ཏེ་ཕྱག་ཞུ་ནི་ཟེར། ད་དམ་ཅན་སྲུང་མ་འདི་ཚུ་གིས་ཁས་བླངས་ཏེ་གི་སྦེ་ཏེ་འབད་དགོ་ལས། དེ་ལས་ཏེ་ཆོས་འཁོར་གྱི་གྲྭ་འདི་ཚུ་ནང་ལས་ཕར་ཏེ་སེང་ལྡེང་གི་ཕུར་པ་བཏོན། དེ་ལས་ཏེ་ང་བཅས་ར་དམ་ཅན་གྱི་སྲོག་སྙིང་འདི་ཚུ་དྲངས། ཏེ་ད་ཁོ་ར་གི་ཕར་དམག་ད་ཤུལ་ཤུལ་ད་དམག་འོང་དོ་མས་པ་ཏེ། ཁོང་བདའ་མི་ཏེ་དམག་མི་ཡོད་པའི་གི་རི་ལུ་ལུ་ཨ་ནི་སྦེ་ཕྱག་གིས་ཨ་ནི་ཕུརཔ་ཨ་ནི་སྦེ་བསྒྲིལ་ཏེ་གི་སྦེ་ཨ་ནི་སྦེ་རྡིབ་ཙམ་ཅིག་གིས་ར་རི་ཆ་མཉམ་ར་མེ་འབར། དམག་མི་འདི་ཚུ་ཆ་མཉམ་ར་ཏེ་ད་མེས་ཚིག་སྟེ་གི་ཐལ་བར་བརླག། དེ་ལས་སྐུ་དགྲ་འདི་ཚུ་ཆ་མཉམ་ར་ཁོ་རའི་གི་ད་སྐུ་ལ་རྡོ་ཡི་གི་ད་དམ་ཉམས་ཀྱི་དགྲ་བོ་འདི་ཚུ་ཆ་མཉམ་ར་ལོ་གསུམ་གྱི་ག་ཅི་ལོ་ཆ་མཉམ་ར་བཏུལ་འབད་ཞིནམ་ལས་ད་ཨ་ནི་གི་རྣམ་སྨིན་བཟུམ་ཅིག་སྦེ་ཏེ་ཁོ་ར་ཡང་ལཱ་ཁག་རྐྱབ། ཏེ་ལོ་གསུམ་གྱི་ལོ་གསུམ་དེ་ཅིག་ཏེ་གནམ་མེད་ས་མེད་ཀྱི་ཏེ་དབུལ་ཞིང་ཕོངས་པའི་གི་དཀའ་ངལ་ཐོན། ད་ལྟོ་བཞེས་ནི་གི་ཏེ་གསོལ་ཚོགས་ར་མེད་པར་ཨ་ནི་སྦེ་ཏེ་དཀའ་ངལ་ཏེ་ཨ་ནི་སྦེ་བཏང་ཡི་ཟེར་མས་པ་ལགས། དེ་ལས་ང་བཅས་ར་བོད་མངའ་བདག་ཁྲི་རལ་པ་ཅན་ཡན་ཆད་ལུ་ཏེ་རྒྱ་གར་དང་བོད་ཀྱི་བར་ན་ལུ་ཏེ་ཁོ་ཡར་དང་མར་བྱོན་བཞུགས་ཏེ་གི་སྦེ་ཚར་བདུན་དེ་ཅིག་བྱོན་ཏེ་བཞུགས་མི་གནམ་མེད་ས་མེད་བླ་མ་ཆེན་པོ་མཁས་གྲུབ་གཉིས་ལྡན་ལོ་ཙཱ་བ་ཨིན་པས། ཏེ་རྒྱལ་པོ་གླང་དར་མ་གིས་ཏེ་བསྟན་པ་བཤིག་པའི་གི་སྐབས་ལུ་ཏེ་དེ་ཁོ་ལུ་གནུབས་སངས་རྒྱས་ཡེ་ཤེས་བཞུགས་ནུག་པ་ཏེ། ད་ཨ་ནཱ་ལུ་རྒྱལ་པོ་གླང་དར་གྱིས་ཏེ་ཁྱོད་ལུ་ནུས་པ་ག་ཅི་ཡོདཔ་སྨོ་ཟེར། ཏེ་ད་ཁོ་ལུ་ཨ་ནི་སྦེ་གསུངམ་ད་ཏེ་གནུབས་སངས་རྒྱས་ཡེ་ཤེས་ཀྱིས་དེ་ལས་ཏེ་སྔགས་བཟླས་པ་ཙམ་གྱིས་ནུས་པ་འདི་ལ་གཟིགས། ད་གཞན་ནུས་པ་གཞན་ལོ་རྒྱུས་སླབ་མི་དགོ་ཟེར། ཁོ་གིས་རྒྱལཔོ་ལུ་གླང་དར་མ་གིས་དྲི་དྲིཝ་མས། ཡ་སྔགས་པ་ཁྱོད་ལུ་ནུས་པ་ག་ཅི་ཡོདཔ་སྨོ་ཟེར། ཏེ་དྲིཝ་ད་ལུ་ད་སྔགས་ནུས་པ་གཞན་གྱི་ལོ་རྒྱུས་སླབ་མི་དགོ་ཟེར། ད་སྔགས་ཀྱི་སྔགས་བགྱང་པ་ཙམ་ཅིག་ར་ཨིན་གྱི་སྔགས་ཀྱི་ནུས་པ་འདི་ལུ་གཟིགས་ཤིག་ཟེར། དེ་ལས་ཏེ་སྔགས་བགྱང་སྡིགས་མཛུབ་ཡར་ནམ་མཁའ་ལུ་ཨ་ནི་འཕྱརཝ་ཙམ་ཅིག་གིས་སྡིགས་མཛུབ་ཀྱི་མགུ་ཏོ་གུ་ལས་ཡར་དེ་ལས་ལྕགས་ཀྱི་སྡིག་པ་རེ་ཙ་ཏེ་གཡག་ཙམ་ཟེར་གནམ་མེད་ས་མེད་སྦོམ་སྦེ་མགུ་ཏོ་དགུ་བརྩེགས་སྦེ་བརྩེགས་ཏེ་མཐོངམ་ད་ལུ་ཏེ་རྒྱལ་པོ་འདྲོགས་ཏེ་གི་སྦེ་ཝའི་དཀོན་མཆོག་སྔགས་པའི་སྐུ་ལུ་མི་དོ། ད་འབདན་ཁྱོད་ར་ཆོས་ག་དགོ་པས་འབད་སྨ་རེ་ཟེར་ཨིན་མས། ཏེ་དེ་ཁར་སྔགས་པ་འདི་ཚུ་ཅིག་ཁོང་གནམ་མེད་ས་མེད་ནུས་པ་ཡོད་ནི་འདི་གིས་རྒྱལ་པོ་གླང་དར་མ་གིས་སྔགས་པ་མང་ཤོས་ཅིག་ར་ཏེ་མ་འདྲོག་པར་བཞག་ཅི་ཟེར་མས་པ། ཏེ་ཁོང་གི་མཐུ་དང་ནུས་པ་དང་འདྲོགས་ཏེ་གི་སྦེ། ད་རུང་རྒྱལ་པོ་གིས་ཨ་ནི་སྦེ་གསུངས་ཏེ་འབད་ས་ཅིག་རུང་དེ་ལས་ཁོ་གིས་ཏེ་བཞག་མ་བཏུབ་པར་ད་རུང་ནུས་པ་ཨ་ནི་ལུ་གཟིགས་ཤིག་ཟེར། སྡིགས་མཛུབ་ཡར་ཏེ་ད་ནམ་མཁའ་ལུ་བཏེགཔ་ཅིག་ནམ་མཁའ་ལས་མར་ཐོག་བབས། ཕར་གྱི་རི་གུ་ལས་མར་ཆད། རི་ཆ་མཉམ་ར་ཏེ་དུམ་བུར་སྦེ་ཐལ་བ་ལ་ཏེ་བཏངམ་ད་ལུ་ད་ཨ་ནཱ་ལས་རྒྱལཔོ་གནམ་མེད་ས་མེད་འདྲོགས་ཏེ་གི་སྦེ་ཏེ་ད་ཁྱེད་འཁོར་དང་བཅས་པ་ལུ་ང་གིས་གནོད་པ་མི་བྱེད་ཟེར། ད་ཨ་ནཱ་ལས་ཁྱོད་ར་ཆོས་ག་དགོ་པས་འབད་ཟེར་གླང་དར་མ་གིས་དེ་སྦེ་བཏང་བཏངམ་ཨིན་ཟེར་མས་པ། ད་ཨ་ནི་སྦེ་འབད་ནི་འདི་གིས་སྔགས་འཆང་གོས་དཀར་ལྕང་ལོ་ཅན་འདི་ཚུ་ལུ་གནོད་པ་གནམ་མེད་ས་མེད་ར་མ་བྱུང་མི་འདི་གཅིག་འདི་ཏེ་གནུབས་སངས་རྒྱས་ཡེ་ཤེས་ཀྱི་བཀའ་དྲིན་ལས་བརྟེན་ཏེ་ཨིན། ཁོ་རྒྱལ་པོ་གླང་དར་མ་གི་སྐུ་མདུན་ལུ་དངོས་སུ་ཏེ་མཐུ་དང་ནུས་པའི་གི་ད་ཨ་ནི་འདི་ཚུ་རྩལ་འདི་ཚུ་སྟོན་ཏེ་འོངམ་ད་ལུ་ཏེ་རྒྱལ་པོ་ཡང་ཏེ་ད་འདྲོགས་ཏེ་གི་སྦེ་ད་ཁྱེད་སྔགས་པ་འདི་ཚུ་ལུ་ང་གིས་གནོད་པ་མི་བསྐྱལ་ཟེར། ཏེ་ཨ་ནི་སྦེ་ཏེ་གནོད་པ་མ་བསྐྱལ་བར་བཞག་བཞགཔ་ལས་བརྟེན་ཏེ་གི་སྦེ་ཏེ་གནོད་པ་མ་བྱུང་མི་འདི་ཏེ་ཨ་ནི་གནུབས་སངས་རྒྱས་ཡེ་ཤེས་ཀྱི་དྲིན་ཨིན་པས་གསུངས་མས། ཏེ་དེ་ལས་ད་རུང་ཏེ་དང་མ་གི་ཏེ་ད་གླང་དར་མ་འུ་དུམ་བཙན་གྱིས་བོད་ཀྱི་སངས་རྒྱས་ཀྱི་བསྟན་པ་འདི་བསྣུབས་ད་ལུ་ད་ཁོ་རའི་གི་སྐུ་དགྲ་འདི་ཚུ་ཏེ་ག་ཡང་བསྒྲལ་ཚར་ནུག་པ། ཏེ་རྒོད་ཀྱི་ཏེ་བསྟན་པའི་སྤྱི་དགྲ་བླ་མའི་སྐུ་དགྲ་ཟེར། ཏེ་ད་ང་བཅས་ར་སྤྱིར་བཏང་གི་བསྟན་པའི་གི་སྤྱི་དགྲ་ཟེར་མི་འདི་རྒྱལ་ཁབ་ཡོངས་ལུ་གནོད་མི་འདུག་པ་སྨོ། ཏེ་སྒོས་སུ་རང་གི་མི་ཚང་འཁོར་དང་བཅས་པ་ལུ་གནོད་པའི་སྒོ་ལས་ཏེ་སྒོས་དགྲ་སྦེ་འདུག་པ་སྨོ། ཏེ་ཁོ་རའི་གི་སྒོས་ཀྱི་དགྲ་འདི་ཚུ་འདི་ཏེ་ག་ཡང་ར་དྲག་སྔགས་ཏེ་གཤིན་རྗེ་ཚེ་བདག་ཏེ་འཇམ་དཔལ་ནག་པོ་གཤིན་རྗེ་ཚེ་བདག་གི་སྒོ་ལས་སྦེ་ག་ཡང་ཚར་བཅད་འབད་ཚར་ནུག། ད་དེ་ལས་བསྟན་པའི་གི་སྤྱི་དགྲ་བོད་རྒྱལ་ཁབ་སྤྱིར་བཏང་གི་སངས་རྒྱས་ཀྱི་བསྟན་པ་བསྣུབས་པའི་གི་དགྲ་བོ་འདི་ག་སྨོ། ཏེ་རྒྱལ་པོ་གླང་དར་མ་གིས་ཨིན་མས། ཏེ་རྒྱལ་པོ་གླང་དར་མ་གིས་སངས་རྒྱས་ཀྱི་བསྟན་པ་འདི་བསྣུབས་པའི་སྒོ་ལས་ཁོ་ཐུགས་ཀྱིས་མ་བཟོད་པར་གླང་དར་མ་འདི་བསྒྲལ་ར་བསྒྲལ་དགོ་པས་མནོ། དེ་ལས་ཏེ་དེ་ལས་ད་རུང་གླང་དར་མ་བསྒྲལ་ནི་གི་དོན་དག་ལུ་དྲག་སྔགས་སྤུ་གྲི་རས་ཆོད་འདི་ཚུ་ཏེ་ཟེར་ཡོད་དོ་མས་ལགས། ད་འདི་ཚུ་ཆ་མཉམ་ར་དེ་ལས་གྲ་སྒྲིག་འབད། ཏེ་ད་མངོན་སྤྱོད་ཀྱི་ཐུགས་རྗེ་ད་མངོན་སྤྱོད་ཀྱི་ལས་ལུ་སྦྱར་ཡི་ཧེ་མ་ལུ་སྒྲུབ་པ་འདི་ཚུ་བཏང་དགོ་པ། ཏེ་ཨ་ནི་སྦྱར་དགོ་པས་མནོ་སྟེ་གི་སྦེ་ཏེ་ད་ཨ་ནི་སྦེ་འདི་ཚུ་ཁོ་ཆ་མཉམ་དེ་བཞིན་གླང་དར་མ་ཁོ་གིས་བསྒྲལ་ར་བསྒྲལ་ནི་མས་པ། ཏེ་ཨ་ནི་གི་ངན་སྔགས་འདི་ཚུ་ཆ་མཉམ་ར་གྲ་སྒྲིག་རྐྱབ་སྟེ་འབད་བའི་ནང་འཁོད་ལུ་ཏེ་ད་རྒྱལ་པོ་གླང་དར་མ་འདི་ཡར་སྔར་གུར་ལས་ཐོན་དོ་བཟུམ་སྦེ་ལྷ་ལུང་དཔལ་གྱི་རྡོ་རྗེ་གིས་བསྒྲལ་ཚར་ནུག་ཟེར་མས་པ། ཏེ་ལྷ་ལུང་དཔལ་གྱི་རྡོ་རྗེ་གིས་བསྒྲལ་ཚརཝ་ལས་བརྟེན་ཏེ་གི་ཏེ་ཁོ་གིས་བསྒྲལ་དགོཔ་མིན་ནུག་པ། དེ་འབད་ནི་འདི་གིས་ཨ་ནི་ཁོ་གིས་ཏེ་གླང་དར་མ་བསྒྲལ་ནི་སྦེ་ཏེ་ད་སྒྲུབ་སྒྲུབ་པའི་གི་དྲག་སྔགས་སྤུ་གྲི་རས་ཆོད་ཟེར་མི་འདི་ཚུ་ཆ་མཉམ་བཅའ་སྒྲིག་རྐྱབ་ཚར་ནུག་པ། ཏེ་ཨ་ནི་འདི་ཚུ་ད་རུང་ཏེ་གཞན་ཁ་ལས་ཕར་ ཏེ་བར་དོ་སྦེ་འགྱོ་བ་ཅིན་ཏེ་ང་བཅས་ར་གང་ཟག་རེ་རེ་གཉིས་གཉིས་ཀྱི་སྒེར་གྱི་དོན་དག་ལུ་ཏེ་བེད་སྤྱོད་བཏང་པ་ཅིན་གྲངས་ཀ་འདི་ལུ་གནམ་མེད་ས་མེད་ཀྱི་ཏེ་ང་བཅས་ར་ཉེན་ཁ་འདུག་པ་ཏེ། ད་ཨ་ནི་བཟུམ་སྦེ་མས། ད་ཨ་ནི་འབདཝ་ད་ལུ་དཔེར་ན་ལུ་ང་བཅས་ར་གྲངས་ཀ་ཟེར་མི་འདི་ཚུ་ཏེ་ད་རེས་ནངས་པ་གི་བམ་དང་ཀྲོབ་མདའ་དང་རྡུལ་ཕྲན་གྱི་མཚོན་ཆ་བཟུམ་ཅིག་མས་པ། དེ་ལེགས་ཤོམ་སྦེ་བདག་པོ་རྐྱབ་མ་ཚུགས་པར་མི་ངན་པ་ཅིག་གི་ལག་པར་ཚུད་པ་ཅིན་ཏེ་ད་ང་བཅས་ར་ཀྲོབ་མདའ་ར་འབད་ས་ཅིག་རུང་བལྟ་མས། མི་གང་མེད་གོ་མེད་ཅིག་གི་ལག་པར་ཚུད་པ་ཅིན་དེ་གིས་མནོ་ཚད་དྲན་ཚད་བསལཝ་མས་ཏེ། བམ་ར་འབད་ས་ཅིག་རུང་མི་གང་མེད་གོ་མེད་ཅིག་ལུ་དབང་ཚད་ཡོད་པ་ཅིན་དེ་གིས་ག་མནོ་ས་རྐྱབ་མས་ཏེ་ཨིན་མས། ཏེ་ད་རེས་ནངས་པ་ར་ཤི་ཡ་གིས་ཏེ་ག་ཅི་སྦེ་བེད་སྤྱོད་བཏང་སྟེ་ཕྱི་ག་ནི་མེད་པའི་གི་མི་ཡི་ཚེ་སྲོག་ལུ་གནོད་པ་བཀལ། རོགས་འཕྲུལ་ཁང་ནང་ལཱ་འབད་མི་གི་མགུ་ལས་མར་བམ་རྐྱབ་སྟེ་གཏོར་ཨིན་མས། མི་སེར་ལཱ་འབད་ལྟོ་ཟ་ཉམ་ཆུང་འདི་ཚུ་གི་ཁྱིམ་གཏོར། སློབ་གྲྭ་ནང་ཨ་ལུ་ཏེ་ད་ཁ་ཨོ་ཌར་མ་ཉན་མི་འདི་ཚུ་གི་ཆོས་ལྷག་མི་གི་ཨ་ནི་འདི་ཚུ་གཏོར། སྨན་ཁང་ནང་ལུ་ནདཔ་གནམ་མེད་ས་མེད་ཀྱི་ཏེ་ཚབས་ཆེན་ཨ་ནེམ་ཡོད་མི་འདི་ཚུ་གཏོརཝ་ད་ལུ་དེ་ག་ཅི་ལས་བརྟེན་དོ་སྨོ། ཨ་ནི་མཚོན་ཆ་ཏེ་རྡུལ་ཕྲན་གྱི་མཚོན་ཆ་ཏེ་ང་བཅས་ར་མ་རུངས་པ་འདི་ཚུ་ཨ་ནི་མི་ངན་པ་འདི་ཚུ་གི་ལག་པར་ཚུད་པ་ཅིན་ཏེ་ཨ་ནི་སྦེ་སྐྱེ་ས་སྐྱེཝ་མས་སྨོ། ཨ་ནི་བཟུམ་སྦེ་ར་གྲངས་ཀ་འདི་ཚུ་ཡང་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གིས་ཆ་མཉམ་གཏེར་ལུ་སྦ། གཏེར་བདག་འདི་ཚུ་ལུ་བརྙས་བཅོས། ཏེ་ཨ་ནི་སྦེ་འབད་དགོ་མི་འདི་གྲངས་ཀ་ཟེར་མི་འདི་ཚུ་ཏེ་ད་མི་ངན་པ་འདི་ཚུ་གི་ལག་པར་ཚུད་པ་ཅིན་ཏེ་ད་རེས་ནངས་པ་མི་ངན་པ་གི་ལག་པར་རྡུལ་ཕྲན་གྱི་མཚོན་ཆ་ཚུད་དོ་བཟུམ་ཅིག་ཨིན་མས་པ་ཏེ། ད་ཨ་ནི་ལས་བརྟེན་ཏེ་གིས་སྦེ་བདུད་པོ་གླང་དར་མ་ཏེ་བསྒྲལ་ནི་གི་དོན་དག་ལུ་ཏེ་ད་བཅའ་སྒྲིག་རྐྱབ་རྐྱབ་པའི་གི་གྲངས་ཀ་སྤུ་གྲི་རས་ཆུང་འདི་ཚུ་ཆ་མཉམ་ར་ཏེ་ལོག་སྟེ་ར་ཏེ་ད་དང་པ་ཏེ་ད་མི་ངན་པ་གི་ལག་པར་ཚུད་པ་ཅིན་གང་མེད་གོ་མེད་འབད་འོང་མནོ་སྟེ་གིས་སྦེ་ལོག་སྟེ་ར་ཏེ་གནུབས་སངས་རྒྱས་ཡེ་ཤེས་ཀྱིས་གཏེར་ལུ་སྦ་སྦཝ་ཨིན་ཟེར་མས། དེ་ལས་ད་ནཱ་ལས་མར་ཏེ་ཁོ་ར་གི་ད་བསྟན་བཅོས་འདི་ཚུ་ཡང་ཏེ་ད་འདུས་པ་མདོ་ཡི་འགྲེལ་ཆེན་མུན་པའི་གོ་ཆ་ལོ། དེ་ལས་བཀའ་ཆོས་རྨ་ཡི་མཚོན་ཆ་ལོ། སྒྱུ་འཕྲུལ་80པའི་གི་མངོན་རྟོགས་ཀྱི་འགྲེལ་པ་ལོ། རྫོགས་ཆེན་གྱི་མན་ངག། དེ་ལས་རྫོགས་ཆེན་གྱི་མན་ངག་བསམ་གཏན་མེ་སྒྲོན་ཟེར་མི་འདི་ད་ཅི་འདི་ཁོ་ར་གི་མན་ངག་གཙོ་བོ་ཅིག་ཨ་ནི་ཨིན་ལགས། དམ་ཆོས་རྫོགས་པ་ཆེན་པོ་གི་མན་ངག་བསམ་གཏན་མེ་སྒྲོན་སོགས་ཀྱི་བསྟན་བཅོས་ལེ་ཤ་ཅིག་ར་བརྩམས་ཅི་ཟེར། ད་གཞན་ཡང་ཏེ་བཤད་སྒྲུབ་ཀྱི་ཕྲིན་ལས་ཀྱི་སྒོ་ལས་ཏེ་ད་གནུབས་ཆེན་སངས་རྒྱས་ཡེ་ཤེས་འདི་ཏེ་ང་བཅས་ར་བསྐྱེད་རྫོགས་ལས་གསུམ་གྱི་སྒོ་ནས་ཏེ་བསྟན་པ་ལུ་ཏེ་ཕྱག་རྗེས་མི་དམན་པ། ཏེ་ཁོ་རའི་གི་མཛད་པ་ཕྲིན་ལས་འབད་ས་ཅིག་རུང་ཏེ་བཤད་སྒྲུབ་ཕྲིན་ལས་ཀྱི་ཟེར་བཤད་སྒྲུབ་ཀྱི་ཕྲིན་ལས་ཀྱི་སྒོ་ལས་བསྐྱེད་པ་རྫོགས་པ་བཤད་སྒྲུབ་གཉིས་ཀྱི་སྒོ་ལས་ཏེ་ད་བསྟན་པ་སྲ་བརྟན་དུ་ཁྱབ་སྟེ་གི་མཛད་མི་ཅིག་ཨིན། ད་སྤྱིར་བཏང་གི་དེ་ལུ་ཏེ་སློབ་མ་ལེ་ཤ་ཅིག་ཏེ་ཡོད་དེ་འབད་ས་ཅིག་རུང་ཏེ་ད་ཁྱད་པར་འཕགས་པའི་ཐུགས་ཟིན་གྱི་ཏེ་སྲས་བཞི། ཏེ་སྲས་ཀྱི་དམ་པ་གཅིག་དང་ཏེ་ལྔ་སྦེ་བརྩིཝ་ཨིན། ཏེ་སློབ་དཔོན་གནུབས་སངས་རྒྱས་ཡེ་ཤེས་ཁོ་རའི་མགུར་ལས། གནུབས་བན་ཡང་དབང་གཏེར། ཤེས་རབ་ནགས་ཚལ་ལ། ཡོན་ཏན་ལྗོན་ཤིང་འཁྲུངས། སྣོད་ཀྱི་ཆུང་ངུར་བླུགས། གཅིག་གིས་རྩ་བ་ཁྱེར། བློན་ཆེན་འཕགས་པ་ཡིན་ཟེར་གཅིག། གཅིག་གིས་ལོ་མ་ཁྱེར། ལེགས་པའི་སྒྲོན་མེ་ཡིན་ཟེར། སུ་ལེགས་པའི་སྒྲོན་མེ་ཟེར་མི། གཅིག་གིས་མེ་ཏོག་ཁྱེར། དེང་གི་ཡོན་ཏན་མཆོག་ཟེར་མི་འདི། དེ་ལས་གཅིག་གིས་འབྲས་བུ་ཁྱེར། ཏེ་ཡེ་ཤེས་དབང་ཕྱུག་ཨིན་མས། ཏེ་བཞི་ཡར་སོ། གཅིག་གིས་ཐམས་ཅད་ཁྱེར། ཡོན་ཏན་རྒྱ་མཚོ། ད་ཁོ་གི་ཐུགས་སྲས་གཙོ་བོ་འདི་ཡོན་ཏན་རྒྱ་མཚོ་སྨོ། ཞེས་གསུངས་པ་ལྟར་དུ་སྲས་བཞི་གི་རྩ་བ་རྒྱུད་ལ་མཁས་པ་ཏེ་ད་པ་གོར་བློན་ཆེན་འཕགས་པ། དེ་ལས་ལོ་མ་བདུད་རྩི་ལ་མཁས་པ་སུ་ཡི་སྟོན་པ་ལེགས་པའི་སྒྲོན་མེ། མེ་ཏོག་རྒྱན་ལ་མཁས་པ་དེ་ནི་ཡོན་ཏན་མཆོག། འབྲས་བུ་ལྟ་དགོངས་ཀྱི་གནད་ལ་མཁས་པ་སོ་ཡེ་ཤེས་དབང་ཕྱུག། སྲས་ཀྱི་དམ་པ་གཅིག་འདི་དེ་བཞི་ཀ་ལུ་མཁས་པ་ད་ཨ་ནི་ཆ་མཉམ་ལུ་མཁས་པ་ཏེ་ཁུ་ལུང་པ་ཡོན་ཏན་རྒྱ་མཚོ་ཟེར། ད་ཨ་ནི་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ད་གནུབས་སངས་རྒྱས་རིན་པོ་ཆེ་གི་ཨ་ཙི་ཙི་ལོ་རྒྱུས་རྒྱས་པ་ཅིག་གི་དབང་དུ་བཏང་སྟེ་གི་སྦེ་ད་ནཱ་ལས་མར་ཀུན་མཁྱེན་རིན་པོ་ཆེ་གི་ཁོ་རའི་གི་ད་ཆོས་འབྱུང་ད་བཅུའི་ནང་ལུ་འཛུལ་ནི་སྨ་རེ་ལགས། ད་ས་ཁ་སུ་ཁ་ལས་ཕར་ཨ་ནི་སྦེ་བཤད་སྡོད་ནི་འདི་གིས་མར་འགྱོ་ནི་ར་མིན་འདུག་པ། ནཱ་ཅིག་ཡང་གུ་ལས་མར་མཛད་པ་12དེ་ད་ཨ་ནི་སྦེ་ཀུན་མཁྱེན་རིན་པོ་ཆེ་ཁོ་རའི་ནང་ལུ་བསྡུས་ཏེ་ཅིག་གི་མེན། ཨིན་རུང་ཏེ་ཟུར་ཁ་ལས་ཁ་བཀང་སྟེ་གི་སྦེ་ད་ལོ་རྒྱུས་དེ་ད་དམ་དུམ་ལེ་ཤ་སྦེ་ཏེ་སླབ་སྟེ་འབད་ས་ཅིག་རུང་ཏེ་ད་ལོ་རྒྱུས་ཆ་ཚང་ཅིག་མ་ཤེས་པ་ཅིན་ཁུངས་མིན་འདུག་པ་སྨོ་ལགས། ད་ཨ་ནི་སྦེ་འབད་བའི་སྐབས་སུ་ལུ་ང་བཅས་ར་ལོ་རྒྱུས་རེ་རེ་བཤད་པའི་སྐབས་ལུ་དེ་གི་ཏེ་ཨ་ཙི་རེ་ཁ་བཀང་སྟེ་གི་ཆ་ཚང་ཅིག་ཏེ་ཤེས་པའི་བཟོ་ཚུགས་པ་ཅིན་མནོ་སྟེ་ང་ར་ཡང་གནམ་མེད་ས་མེད་འདི་ལག་ཆ་མེད། ཏེ་ཨིན་རུང་ང་ར་གིས་ག་ཤེས་གོ་ཤེས་ཅིག་ཏེ་ཕར་དང་ཚུར་ལས་སྒྲོམ་སྟེ་གི་སྦེ་ང་བཅས་ར་འཇིག་རྟེན་མི་ནག་པའི་གཏམ་རྒྱུད་ལས་སླབ་ནི་ཡོད་མེན་ན། ཡོདཔ་རང་ལས་བཏོན། མེདཔ་རོགས་ལས་འཚོལ་ཟེར་སྨོ་ཤིག། ཏེ་ད་ནོར་རང་ལུ་མེད་ནི་རོགས་ལུ་ཨིན། རོགས་ལུ་མེདཔ་ལྟས་ངན་ཨིན་ཟེར་སླབ་དོ་བཟུམ་སྦེ་ཨིན། ཡོན་ཏན་དེ་རང་གིས་མ་ཤེས་རུང་རོགས་ཤེས་མི་ཡོད། རོགས་ཀྱིས་མ་ཤེས་ལྟས་ངན་མས། དཔེ་ཆ་ར་འབད་ས་ཅིག་རུང་གཅིག་ནང་ལུ་མེད་མི་དེ་གཞན་ཁ་ཅིག་ཁར་ཐོན་ཏེ་གི་སྡོད་འོང་། དེ་གི་ཁ་བཀང་ནི་དེ་ང་བཅས་ར་ག་པ་མངོན་དུ་ཕྱུང་། འཁྲུག་པ་གཅིག་ཏུ་བསྡེབས། ཏེ་ད་ཨ་ནི་ཟེར་མི་དེ་ད་ལོ་རྒྱུས་ཨ་ནི་སྨོ། ད་ཨ་ནི་སྦེ་འབདཝ་ད་ལུ་ད་ནཱ་ལས་མར་ཏེ་ད་གནུབས་སངས་རྒྱས་རིན་པོ་ཆེ་གི་ལོ་རྒྱུས་ཆ་ཚང་ཅིག་ཏེ་ད་ཕར་ཨ་ནེམ་ཅིག་ཞུ་ཚར་ཡི་ལགས། ད་རྣམ་ཐར་རྒྱས་ཤིང་རྒྱས་པ་འབད་བ་ཅིན་འདི་ཏེ་པོ་ཏི་སྦེ་འོང་སྨོ་ཤིག། ད་ཨ་ནི་འབདཝ་ད་ལུ་ད་དེ་ནང་ལུ་སློབ་དཔོན་པདྨ་སོགས་ལ་ཐུག། བལ་པོ་ཡི་རྒྱལ་པོ་བ་སུ་དྷ་ར་གིས་རྗེས་སུ་བཟུང་ཟེར། ད་རྩ་བའི་བླ་མ་གཙོ་བོ་ལྔ་ཡོད་པའི་གི་ནང་ལས་ད་གཅིག་མཆོག་ཏུ་གྱུར་པ་ཏེ་ད་རྒྱལ་པོ་བ་སུ་དྷ་ར་ཨིན་ཟེར་ད་ཅི་ཏེ་གསུངས་ཡོདཔ་སྨོ། ཨ་ནི་མས། ཡུལ་དེའི་དཔོན་སངས་རྒྱས་ཡེ་ཤེས་ལ་སྲས་གཉིས་ཡོད་པ་ཟེརཝ་ད་ལུ་ད་ཡུལ་དེའི་དཔོན་སངས་རྒྱས་ཡེ་ཤེས་ཟེར་མི་ད་དེ་ནང་འབད་བ་ཅིན་ད་ སློབ་དཔོན་ཁོ་རའི་གི་སྲས་མེན་པས་མས། ད་རྙིང་མའི་ཆོས་འབྱུང་ནང་འབད་བ་ཅིན་ཁོ་གི་གནུབས་སངས་རྒྱས་ཡེ་ཤེས་ལུ་སྲས་གཉིས་ཡོད། སྲས་གཉིས་ཅིག་ར་ད་ཨ་ནི་སྦེ་རོགས་ཀྱིས་མར་ལས་ཡར་ངོ་ལོག་རྐྱབ་སྟེ་བཀྲོངས་ད་པས། ཨ་ཙི་ཙི་ལོ་རྒྱུས་མི་མཐུན་པ་སྦེ་འདུག་ལགས། གང་ལྟར་ཡང་ཏེ་ད་ལྟོ་ནཱ་ཀུན་མཁྱེན་ནང་འབད་བ་ཅིན་ཏེ་བྲག་གི་ཡུལ་དེ་ནང་ལུ་ཏེ་དཔོན་སངས་རྒྱས་ཡེ་ཤེས་ཟེར་མི་འདི་ལུ་ཏེ་སྲས་གཉིས་ཡོད་པའི་འབངས་ཀྱི་ངོ་ལོག་ཟེར། འབངས་ཀྱི་ངོ་ལོག་སྟེ་གི་སྦེ་རྗེའུ་དང་མཁན་སློབ་ཟེར་ཡར་གོངམ་དང་འོག་མའི་བར་ན་ཁོ་ལུ་འཁྲུག་པ་ལུ་བརྟེན་ཏེ་གི་སྦེ་ཏེ་སྲས་གཉིས་གྲོངས། ཏེ་ཁོ་རའི་གི་ཡབ་སྲས་འདི་ཚུ་ཡང་ག་ར་ཏེ་ལ་ལུ་རོགས་ཀྱིས་བསད། ད་ཨ་ནི་སྦེ་ཁ་ཐོར་ཏེ་འགྱོ་སྟེ་གི་སྦེ་ཏེ་དང་པ་ར་ཁོང་གི་ཐུགས་ཀྱི་ཏེ་ད་གཤིན་རྗེ་ཚེ་བདག་ནག་པོའི་གི་ཏེ་དྲག་སྔགས་ལུ་བརྟེན་ཏེ་གི་སྦེ་གནུབས་ཆེན་སངས་རྒྱས་ཡེ་ཤེས་ཀྱིས་ཏེ་ད་བྲག་གི་གྲོང་70་ནང་དུ་70་ཚུ་འདུག། ཕར་ཁོ་རའི་ལུང་ནང་འབདཝ་ད་ལུ་37་ཨིན་པས་ལགས། ད་བྲག་གི་གྲོང་70་ཙམ་ར་སླབ་ཨིན་ཟེར། ད་འཁྲུག་པ་འདི་ད་ཨ་ནི་གི་འཁྲུག་པ་འདི་དེ་ལས་བརྟེན་ཏེ་གི་སྦེ་ཏེ་དེ་ལུ་བོད་ལུ་ཏེ་གནམ་མེད་ས་མེད་སངས་རྒྱས་ཀྱི་བསྟན་པ་ཏེ་ནུབ་པའི་གི་མཚམས་ནང་འབདཝ་ད་ལུ་ཏེ་བལ་པོ་གླང་དར་འདྲའི་ནུས་ཀྱི་མཐུ་སློབ་ཏུ་བྱོན་ཟེར། ད་ཨ་ནཱ་འབད་བ་ཅིན་ཁོ་བལ་པོ་ལུ་བྱོན་དེ་སྦེ་མི་བཏུབ་པས་ཟེར། ཏེ་དྲག་སྔགས་སྤུ་གྲི་རས་ཆུང་འདི་ཚུ་སྒྲུབ་པ་བྱོན་བྱོནམ་མས་ཟེར་ད་ཅི་སླབ་ཅི་པ་སྨོ། འདས་པོ་གླང་དར་མ་འདྲེན་ནི་སྦེ། ཨིན་རུང་ད་ཨ་ནི་ཡན་ཆད་ཁོ་ཏེ་ད་གནུབས་ཆེན་སངས་རྒྱས་ཡེ་ཤེས་འདི་སྔགས་པ་དཀར་པོ་ཨིན་ཟེར། དེ་གུ་ལུ་དགུང་ལོ་60་ལྷག་སོ་བ་ཏེ་སྨོ། ད་ཨ་ནཱ་ལས་མར་ཏེ་ཁོ་ཏེ་དྲག་སྔགས་འདི་ཚུ་སྒྲུབ་ཡ་ཁོ་རའི་གི་གཡུས་ཁ་གི་འདི་ཚུ་གཤིན་རྗེ་ཚེ་བདག་ནག་པོའི་གི་སྒོ་ལས་ཏེ་ག་ར་ཏེ་ཐུགས་ཀྱི་ཏེ་ད་ཚར་བཅད་འབད་ས་ཅིག་ནང་ལས་ཏེ་ད་དགུང་ལོ་ཡུདཔ་ཅིག་ཧ་ལམ་ཏེ་60་ཡན་ཆད་ལུ་ཁོ་ཏེ་སྔགས་པ་དཀར་པོ། ད་ཨ་ནཱ་ལས་མར་འབད་ཞིནམ་ལས་སྔགས་ནག་ཧཱུྃ་ཤི་ཕལ་སྐད་ཅིག་ལུ་འགྱོ་འགྱོཝ་ཨིན་ཟེར། ཏེ་ད་ད་ཅི་ཡང་ཁོ་རའི་གི་མགུར་འབུམ་ནང་ལུ་ཏེ་སྙིང་ནས་ཆོས་ཅིག་བྱས་ཏེ་བྱེད་དགོ་མནོ་ས་ཅིག་རུང་ཏེ་རང་གི་ཕ་ཚན་ལུ་ཨ་ནི་ལུ་གནོད་པའི་སྒང་ལས་ཏེ་ཞེ་སྡང་དེ་མ་ཐག་ཏུ་སྐྱེ་ཡི་ཟེར་ཁོ་ར་དེ་སྦེ་གསུངས་དེ་མེན་ན། ད་ཨ་ནི་སྦེ་ཚུར་ལོག་སྟེ་གི་སྦེ་ཏེ་བལ་པོ་ལས་ཨ་ནི་ངན་སྔགས་འདི་ཚུ་ག་ར་ལྷབ་དྲག་སྔགས་འདི་ཚུ་ག་ར་ཏེ་སྒྲུབ་ཀྲིག་ཀྲི་སྦེ་ཏེ་གླང་དར་འདྲེན་ནི་སྦེ་ཚུར་བྱོན་ནི་འོང་ལས་ཏེ་གླང་དར་མ་འདི་ཏེ་ལྷ་ལུང་དཔལ་གྱི་ཡེ་ཤེས་ལྷ་ལུང་དཔལ་གྱི་རྡོ་རྗེ་སྨོ། ཏེ་ལྷ་ལུང་དཔལ་གྱི་རྡོ་རྗེ་གིས་ཏེ་ད་བསྒྲལ་ཚར་ནི་འདི་གིས་བསྒྲལ་མི་དགོ་པས་ཟེར་མས། ད་དེ་ལས་ཏེ་ཁོ་རའི་གི་དགྲ་ཏེ་ད་འདི་ཚུ་ཡང་ཆ་མཉམ་ར་ཏེ་ཁ་ཕུང་ལུ་བཏང་། དེའི་ཐུགས་སྐྱོ་བ་ལ་ད་ཨ་ནཱ་ལས་ཏེ་ད་སྡིག་པ་རྣམ་པ་སྣ་ཚོགས་ཅིག་ང་བཅས་ར་རྗེ་བཙུན་མི་ལ་རས་པ་བཟུམ་ཅིག་འབད་ས་ཅིག་རུང་དམ་པའི་གི་ཆོས་གཤའ་མ་ཅིག་འབད་དགོ་མི་འདི་ཏེ་ཧེ་མ་ཁོ་གི་མཐུ་དང་སེར་བ་ལུ་བརྟེན་ཏེ་གི་སྡིག་པ་རྣམ་པ་སྣ་ཚོགས་ཅིག་བསགས། དེའི་གི་ལས་རྒྱུ་འབྲས་ལུ་བསམ་བློ་བཏང་སྡིག་པའི་གི་རྣམ་སྨིན་འདི་ལུ་ཏེ་ཐུགས་རྗེ་གནངམ་ད་ལུ་ད་འགྱོ་ས་འདི་དམྱལ་བ་མ་གཏོགས་མིན་འདུག་ཟེར། ད་དེ་ང་གིས་ཏེ་ད་བླ་མ་ཡང་དག་པ་རྡོ་རྗེ་འཆང་དང་དབྱེ་བ་མེད་པའི་བླ་མ་ཅིག་ལུ་བསྟེན། དེའི་གི་བཀའ་ཅི་གསུང་སྒྲུབ། གདམས་ངག་ཟབ་མོ་ཉམས་སུ་ལེན་ཏེ་གི་ཚེ་གཅིག་ལུས་གཅིག་ལུ་སངས་རྒྱས་ཀྱི་གོ་འཕང་ཐོབ་མ་ཚུགས་པ་ཅིན་ཚེ་ཕྱི་མ་ལུ་ང་འགྱོ་ས་དམྱལ་བ་ཨིན་ཟེར། ཏེ་ཨ་ནི་གི་ཐུགས་ངེས་པ་བྱུང་སྟེ་གི་སྦེ་ཏེ་སྐྱོ་ཤས་ཀྱི་སྒོ་ལས་དམ་པའི་གི་ཆོས་གཤའ་མ་སྒྲུབ་སྒྲུབ་འབད་དེ་བ། ཏེ་ཨ་ནི་བཟུམ་སྦེ་ར་ཏེ་ཁོ་གིས་ཏེ་ཧེ་མ་ཏེ་མཐུ་དང་ཏེ་ངན་སྔགས་ཀྱི་སྒོ་ལས་ད་ཁོ་རའི་གི་ཕ་ཚན་གྱི་དགྲ་འདི་ཚུ་ད་ཨ་ནི་འདི་ཚུ་ག་ར་ཏེ་ཕུང་ལུ་བཏངམ་ད་ལུ་དེ་གི་ཐུགས་སྐྱོ་སྟེ་གི་སྦེ་ཏེ་ཕོར་བརྡབ་རྩིས་ཟེར་ཨིན་མས། ཏེ་ད་ཨ་ནི་གི་ངེས་འབྱུང་གི་གི་འོང་ནི་མས་ལགས། གཙང་རོང་དུ་ཟེར་ཏེ་དེ་ལས་ལོག་གཙང་རོང་ལུ་སོ་ཡེ་ཤེས་དབང་ཕྱུག་དང་གཅིག་ཁར་མཇལ། དེ་ལས་སོའི་ཞུ་ཞུ་ཏེ་སོ་གིས་ཏེ་ད་ཡར་ལུ་བཞུགས་དགོ་པས། གཙང་རོང་ལུ་བཞུགས་དགོ་པས། ཏེ་ཞུཝ་ད་ལུ་ཁོང་གི་གྲོགས་པོ་དཔའ་སྒོར་ཟེར་ད་ཨ་ནི་འབདཝ་ད་ལུ་ཁོ་གི་སློབ་མ་འདི་ཚུ་ཨིན་ལགས། སོ་ཡེ་ཤེས་དབང་ཕྱུག་ལུ་ཏེ་ད་ཅི་ཐོན་ཡོདཔ་སྨོ། སློབ་མ་བཞི་ཕྱོགས་གཅིག་ལྔ་སྦེ། ཁོང་གི་གྲོགས་པོ་དཔའ་སྒོར་སོ་ལེགས་པའི་སྒྲོན་མ་གཉིས་ལུ་ཏེ་ད་ཨ་ནི་སོ་གིས་སླབ་སྟེ་གི་སྦེ་ཝའི་ད་རེས་ནཱ་གནུབས་སངས་རྒྱས་ཡེ་ཤེས་ནཱ་ལུ་བྱོན་ཏེ་ཡོད། ད་ང་བཅས་ར་ཁོ་ལུ་ཆོས་ཞུ་བ་ཅིན་ཟེར། ད་ཨ་ནཱ་ལས་སྦེ་ཏེ་སྟག་རོང་དགོན་པ་མཛད་ནས་བཞུགས་ཟེར། ཨའི་གཙང་ལུ་ཏེ་གཙང་རོང་ལུ་གཙང་རོང་གི་སྟག་རོང་ཟེར་མི་ནང་ལུ་ཏེ་དགོན་པ་ལུ་ཨ་ནཱ་ལུ་བཞུགས། དེ་ལས་ཨ་ནཱ་ལས་མར་ཏེ་བཀའ་ཆོས་གནང་གནངམ་མས་ལགས། སོ་ཡེ་ཤེས་དབང་ཕྱུག་ལུ་ཕུར་པ། དཔའ་སྒོར་ལུ་བདུད་རྩི། སོ་ལུ་ཡང་དག། དེ་དུས་ཁུ་ནུ་ཡོན་ཏན་རྒྱ་མཚོ་ཤ་བ་ཤོར་ནས། ད་ཨ་ནི་གི་སྐབས་ལུ་ཏེ་ད་ཁུ་ནུ་ཡོན་ཏན་རྒྱ་མཚོ་ཟེར་མི་འདི་ཤ་བདའ་མི་ཤ་རོགསཔ་མས། ཤ་བདའ་མི་ཤ་རོགསཔ་འབདཝ་ད་ལུ་ཏེ་ཁོ་རའི་གི་ཤཝ་ཤོར་སོང་སྟེ་གི་ཏེ་མ་བཟོད་པར་དེ་ལས་ཏེ་ཤ་བདའ་བར་སོང་། ཤ་མ་ཐོབ། ཏེ་རྒྱགས་སྐལ་འབག་འབགཔ་ཏེ་ག་ར་རྫོགས་སྦེ་སྦེ། དེ་ལས་ཏེ་དེ་དུས་ཁུ་ནུ་ཡོན་ཏན་རྒྱ་མཚོ་ཤ་བ་ཤོར་ནས་མ་བཟོད་པར་ཟེར་ལྟོ་ཆད་འཛོམས་པ་ཞིག་ཟེར། ད་ཨ་ནི་གནམ་མེད་ས་མེད་ལྟོཝ་བཀྱེས་ཨ་ནི་སྦེ་ཏེ་ཁུ་ནུ་ཡོན་ཏན་རྒྱ་མཚོ་འདི་ཤ་བདའ་བར་འགྱོ་ཡི་ཟེར། ཏེ་ཤ་མ་ཐོབ། རྒྱགས་སྐལ་རྫོགས། ལྟོཝ་བཀྱེས་ཏེ་གི་སྦེ་ཏེ་ཨ་ནི་ཡར་གནུབས་ཆེན་སངས་རྒྱས་ཡེ་ཤེས་འདི་གཙང་རོང་གི་སྟག་རོང་ཟེར་མི་ནང་ལུ་ཏེ་ཨ་ནཱ་ལུ་བཀའ་ཆོས་གནང་སྟེ་བཞུགས་པའི་སྐབས་ཨིན་པས། ཏེ་ཨ་ནཱ་ལུ་བྱོནམ་ད་ལུ་ཏེ་ཁོ་བསོད་སྙོམས་རྐྱབ་སྟེ་ལྟོ་ཅིག་ལྷང་གནང་ཟེར་ནང་འཁོད་ནང་ལུ་ཏེ་ལྟོ་ལྷང་པར་བྱོནམ་ད་ལུ་ཏེ་ནང་དུ་བཏང་། ཏེ་ཁོང་སློབ་མ་འདི་ཚུ་གིས་ནང་འཁོད་ནང་བཏང་། དེ་ལས་ཟས་བྱིན་སྦེ་སྦེ་ཏེ་གནུབས་ཆེན་སངས་རྒྱས་ཡེ་ཤེས་ཀྱིས་ཁོང་རྣམས་ལུ་དྲི་དྲིཝ་ཨིན་མས། ཁྱོད་ཀྱི་རིགས་ག་ཅི་སྨོ། ཁུངས་ག་ཅི་སྨོ། བརྒྱུད་པ་ག་ཅི་སྨོ་ཟེར་དྲིཝ་ད་ལུ་ཏེ་ཁུ་ནུ་ཡོན་ཏན་རྒྱ་མཚོ་འདི་ཏེ་རིགས་འདི་གནུབས་ཨིན་པས་ཟེར་མས་པ། ཨིན་མས། ད་ཨ་ནི་འབདཝ་ད་ཁོང་རིགས་གཅིག་མས་པ་ཏེ། ད་ཨ་ནི་འབདཝ་ད་ལུ་ཏེ་རིགས་གནུབས་སུ་འདུག་ཟེར། དེ་ལས་འདི་དང་ཉེ་བ་ད་འོ་ད་ང་བཅས་གཉིས་ཉེཝ་ཨིན་མས་ཟེར། རུས་པ་གཅིག་ཨིན་མས་ཟེར། རུས་ཟེར་མི་འདི་རུས་པ། རུ་ཏོ་གཅིག་ཨིན་མས་ཟེར་མས་པ། ཨིན་མས། དེ་ལས་ཉེ་བ་འདུག་ཟེར། དེ་ལས་ད་འོ་ཅག་ཉེ་བ་འདུག་ཟེར། ད་ང་བཅས་གཉིས་ཉེཝ་མས་ཟེར། ད་དེ་བ་དེ་ཁྱོད་ར་ ཏེ་ད་སྡིག་པ་བསགས་ཤ་བདའ་དེ་སྦེ་འབདཝ་ལས་ཏེ་སློབ་གཉེར་ཅིག་འབདཝ་མི་དྲག་ག་ཟེརཝ་ད་ལུ་དེ་ལས་ཏེ་ཁོ་ཡང་ཏེ་མངོན་པར་ཤེས་གསུངས་པས། ད་དེ་བ་ཏེ་དེ་སྦེ་མ་འབད། མི་ཚེ་སྡིག་པ་ལུ་མ་བསྐྱལ། ཏེ་ཁྱོད་ར་སློབ་གཉེར་འབད་བ་ཅིན་ཡོན་ཏན་འདི་ང་གིས་སྟོན་འོང་ཟེར། ང་བཅས་གཉིས་རིགས་གཅིག་ཨིན་པས་ཟེར། ཏེ་ད་ཤ་བདའ་ནི་གི་ལཱ་འདི་བཞག་ཟེར། ད་ཨ་ནི་སྦེ་བླ་མ་གིས་ཨ་ནི་སྦེ་གསུངས་མི་གོ་ལགས། ཏེ་ཁོ་ཡང་ཁོང་ལུ་ཡོན་ཏན་རྒྱ་མཚོའི་དད་པ་སྐྱེས་ཏེ་གི་སྦེ་ཏེ་ཁོ་རའི་གི་རྟ་སྒ་དང་བཅས་པ་ཆ་མཉམ་ཕྱག་རྟེན་སྦེ་ཕུལ། ཏེ་བླ་མ་ལུ་ཏེ་སློབ་མའི་གི་ཏེ་ད་དེམ་སྦེ་འཛུལ་སྦེ་སྦེ་ཏེ་ད་སློབ་དཔོན་གྱིས་ཏེ་ཁོ་ཁོང་ར་ཏེ་རིགས་ཚན་གཅིག་འབད་ནི་འདི་གིས་ཏེ་ཐུགས་ལུ་ཏེ་གནམ་མེད་ས་མེད་ཀྱི་ཐུགས་ལུ་བཏགས་རྗེས་སུ་བཟུང་། ད་ཨ་ནཱ་ལས་བསམ་ཕུ་ཤི་གསུམ་གྱི་གདམས་ངག་ཟབ་ཚད་ཁོ་ལུ་གནང་ཡི་ཟེར་མས། བསམ་ཟེར་མི་རྫོགས་པ་ཆེན་པོ་བསམ་གཏན་སྒྲོན་མེ། དེ་ལས་ཕུར་ཟེར་མི་འདི་ཕུར་པའི་གི་དེ་ལས་ཤི་ནི་ཟེར་མི་འདི་གཤིན་རྗེ་ཏེ་ད་ང་བཅས་ར་གཤིན་རྗེ་གཤེད་འཇམ་དཔལ་ཚེ་བདག་ནག་པོའི་སྐོར་འདི་ཚུ་ཨིན་པས། ཏེ་གནུབས་ཀྱི་ཆོས་སྐོར་ལེ་ཤ་ཡོད་པའི་ནང་ལས་གཙོ་བོ་འདི་ཨ་ནི་བསམ་ཕུ་ཤི་གསུམ་འདི་ཨིན་མས་པ་ལགས། ཏེ་ཕུར་དང་གཤིན་རྗེ་གཉིས་འདི་ཏེ་ང་བཅས་ར་དྲག་སྔགས་ཀྱི་ལས་ཨིན་མས། ཏེ་བསམ་ཟེར་མི་འདི་ཏེ་རྫོགས་པ་ཆེན་པོ་བསམ་གཏན་སྒྲོན་མེའི་དགོངས་པ་རྫོགས་ཆེན་གྱི་ཉམས་ལེན་གྱི་རིམ་པ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་བསམ་ཕུ་ཤི་གསུམ་གྱི་གདམས་ངག་ཟབ་ཚད་དེ་ལས་ཏེ་ཨ་ནི་ཁུ་ལུང་ཡོན་ཏན་རྒྱ་མཚོ་ལུ་གནང་གནངམ་ཨིན་ཟེར་མས་པ་ལགས། གནུབས་སངས་རྒྱས་ཡེ་ཤེས་ཀྱིས། ཁུ་ལུང་པས་ད་ཨ་ནི་ཁུ་ལུང་པ་གིས་དེ་ལས་ཏེ་དྲིན་ལན་བཟོ་ནི་གི་ཆེད་དུ་ལུ་ཝའི་ད་བླ་མ་འདི་ང་ལུ་བཀའ་དྲིན་ཆེན་པོ་ཨིན་ཟེར། ཏེ་དྲིན་ལན་བཟོ་ནི་གི་ཆེད་དུ་ལུ་ཏེ་གསེར་མང་པོ་འབུལ་སྙམ་ཟེར། ད་ཁོ་ལུ་གསེར་ཨ་ཙི་ཕུལ་དགོ་པས་མནོ། བྱང་གི་གྲྭར་གསེར་བསྡུ་བ་གསན་ནས་བྱོན་པའི་གནང་བ་ཞུས་པས། ཏེ་ཨ་ཏེ་ཁོ་བོད་ལུ་ཁྲེ་ཁྲེ་ར་ཏེ་ཡར་ལས་མར་གངས་འདི་ཚུ་ཨ་ནི་སྦེ་རལ་ཏེ་གི་སྦེ་གསེར་ཁ་བརྡོལ་ཟེར་སྡོད་ནི་ཡོད་ལགས་པ། གསེར་གྱི་གཏེར་ཁ་བརྡོལ་ཟེར། ད་ཅི་འདི་རུང་བོད་ཁོང་ར་གི་བསོད་ནམས་འོང་སྟེ་སྨོ་ལགས། ད་རེས་ནངས་པ་མེ་ཤིང་པགས་གནམ་མེད་ས་མེད་ས་དོང་སྤེལ་རུང་ཏེ་གསེར་མི་ཐོབ་པར་ལཱ་ཁག་འདུག། དང་པོ་བོད་ལུ་ཁྲེ་ཁྲེ་ར་གསེར་ཁ་བརྡོལ་གཏེར་ཁ་བརྡོལ་ཟེར་ཨ་ནི་སྦེ་སྡོད་ནི་ཡོད་ལོ། མར་པ་ལོ་ཙཱ་གི་རྣམ་ཐར་ནང་ལུ་ཐོན་ནི་ཡོད་པ་ཏེ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཡར་བྱང་གི་ཁ་ཐུག་ལུ་ཏེ་གསེར་གྱི་གཏེར་བརྡོལ་ཏེ་ཟེར་གོ་སྟེ་གི་སྦེ་ད་ཨ་ནཱ་ལུ་ཏེ་ད་ཨ་ནཱ་ལས་གསེར་ཅིག་སྒྲུབ་སྦེ་སྦེ་ཏེ་བླ་མ་ལུ་ཕུལ་དགོ་པས་མནོ། ཏེ་ང་ཨ་ནཱ་ལུ་ཏེ་ད་གསེར་ཅིག་སྒྲུབ་པར་འགྱོ་དགོ་པས་ཟེར་ཞུཝ་ད་ལུ་དེ་ལས་ཏེ་གནུབས་སངས་རྒྱས་རིན་པོ་ཆེ་གིས་ཁུ་ལུང་ལུ་གསུངས་ནུག་པ་ཏེ། ཇོ་བོ་ནས་ང་གི་ཁར་གསེར་གྱི་དགོས་པ་མེད། མ་འགྲོ་གསུངས་རུང་ནན་བྱས་ཏེ་བྱོན་ཟེར། དེ་ལས་ཏེ་གནུབས་སངས་རྒྱས་ཀྱིས་ད་ག་ཅི་འབད་ནི། ང་མི་དགེ་བཤེས་རིམ་ད་ལུ་ང་ལུ་གསེར་གྱི་དགོས་པ་མེད། ཁྱོད་ངེ་གི་དོན་དག་ལུ་གསེར་འཚོལ་བར་འགྱོ་མི་དགོ་ཟེར། ནཱ་སྡོད་ཟེར་གསུངས་རུང་ཉན་མ་བཏུབ་པས་ཁུ་ལུང་གིས། དེ་ལས་ཏེ་ཡར་སོ་ནུག་པ་ཏེ། གསེར་ཨིན་ཅི་མིན་ཅི་ད་གསེར་ཅིག་ཡར་ལས་ཏེ་དཀའ་ཐུབ་ཅིག་ཏེ་གསེར་འཚོལ་ཏེ་གི་སྦེ་ནཱ་ཏེ་བླ་མ་རིན་པོ་ཆེ་ལུ་ཕུལ་དགོ་ཟེར། དེའི་ཤུལ་དུ་དེ་ལས་ཏེ་ཁོ་རྒྱབ་ཐལ་བ་ཅིན་དེ་ལས་གནུབས་སངས་རྒྱས་རིན་པོ་ཆེ་དེ་ལས་ཏེ་དགོངས་པ་རྫོགས་པའི་གི་རྟགས་ཏེ་འདི་ཚུ་བྱུང་སྟེ། ད་དགོངས་པ་རྫོགས་པའི་སྐབས་ལུ་ཏེ་ག་དེ་སྦེ་ར་ཏེ་ད་འབད་ཡི་ཟེར་བ་ཅིན་སྤྱིར་བཏང་གི་ཁོ་མི་ཡུལ་ནང་ལུ་གནུབས་སངས་རྒྱས་རིན་པོ་ཆེ་གིས་ལོ་111བཞུགས་ཅི་ཟེར་མས་པ་ལགས། ལོ་111ཏེ་བཞུགས་ཏེ་གི་སྦེ་དེ་ལས་ཏེ་མཐར་ཏེ་ཁོ་རང་བཞིན་རྫོགས་པ་ཆེན་པོ་གི་ལམ་ལས་ལྷུན་གྲུབ་འོད་ཀྱི་ཕུང་པོ་ལུ་མྱ་ངན་ལས་འདས་འདསཔ་ཨིན་ཟེར། ད་འཇའ་ལུས་ལུ་གྲུབ་སྟེ་གི་བྱོན་མི་ལོ་རྒྱུས་ཨ་ནི་སྦེ་འདུག་ལགས། རྙིང་མའི་ཆོས་འབྱུང་ནང་ལུ། ད་གང་ལྟར་ཡང་ཏེ་ད་ཨ་ནི་ཏེ་ད་ག་ཅི་ལོ་ཤུལ་ལུ་ཏེ་ཁོ་ཏེ་ད་ཁུ་ལུང་ཡོན་ཏན་རྒྱ་མཚོ་འདི་ཏེ་སྡོད་མ་བཏུབ་པར་ཏེ་གསེར་འཚོལ་བར་བྱོན། ཁོ་བྱོན་ཚརཝ་ཅིག་ཏེ་གནུབས་སངས་རྒྱས་རིན་པོ་ཆེ་ཁོ་ར་ཏེ་གཤགས་ནི་གི་རྟགས་འདི་ཚུ་བྱུང་སྦེ་སྦེ་ཏེ་གདམས་ངག་འཕྲོ་ཚར་བར་མཛད་ཟེར། ཏེ་ཨིན་རུང་ཏེ་ད་གདམས་ངག་འདི་ཚུ་ཏེ་ད་ཁོ་མ་བྱོནམ་ལས་མེན། ཏེ་ད་ནན་ཏན་དུ་བྱོན་ནི་མེན། གདམས་ངག་འཕྲོ་ཚར་བར་མཛད། གནུབས་ཡོན་ཏན་རྒྱ་མཚོ་ད་ཨ་ནི་སྦེ་མེན། ད་ག་ཅི་ལོ། འདི་མ་དེའི་ཤུལ་དུ་ཇོ་བོ་ལ་གྲོངས་རྟགས་བྱུང་ཟེར་མས། གདམས་ངག་འཕྲོ་ཚར་བར་མཛད་ཟེར། ད་ཇོ་བོ་ནི་ང་གི་ཁ་ད་ཁུ་ལུང་ཡོན་ཏན་རྒྱ་མཚོ་གི་ལོ་རྒྱུས་འབད་དེ་འབདཝ་ད་སྨོ། ད་ཁུ་ལུང་ཡོན་ཏན་རྒྱ་མཚོ་གི་ལོ་རྒྱུས་འབདཝ་ད་ལུ་ཁུ་ལུང་པས་དྲིན་གཟོ་ཡི། དྲིན་གཟོར་གསེར་མང་པོ་འབུལ་སྙམ་སྟེ་གི་སྦེ་བྱང་གི་བྲག་ར་ལུ་གསེར་བསྡུ་མས་ཟེར་གསན་ཏེ་གི་བྱོན་པའི་གི་གནང་བ་ཞུཝ་ད་ལུ་ཏེ་ཇོ་བོ་ནི་ང་གི་ཁ་གསེར་གྱི་དགོས་པ་མེད། མ་འགྲོ་གསུངས་རུང་ཏེ་ནན་བྱས་ཏེ་ཁོ་གིས་ཡར་སོ་ནུག་ཟེར། ད་ཨ་ནི་ཁོ་ཁུ་ལུང་འགྱོ་ཚར་བའི་ཤུལ་ལུ་ཏེ་ཇོ་བོ་ལུ་གྲོངས་རྟགས་འདི་ཚུ་བྱུང་། དེ་ལས་ད་གང་རུང་མར་ཡོད་མི་གི་སློབ་མ་འདི་ཚུ་ལུ་དེ་ལས་ཏེ་གདམས་ངག་འདི་ཚུ་ཏེ་ད་ལྷག་འཕྲོ་མེད་པར་ད་ཨ་ནི་སྦེ་གནང་གནང་མི་ལོ་རྒྱུས་ཨིན་མས་ལགས། ད་ཁུ་ལུང་ཡོན་ཏན་རྒྱ་མཚོ་བྱོན་ཚར་བའི་རྗེས་སུ་ལུ་དེ་ལས་ཏེ་གདམས་ངག་འདི་ཚུ་འཕྲོ་ཚར་བར་མཛད་ཅི་ཟེར། ད་གནུབས་ཡོན་ཏན་རྒྱ་མཚོའི་ཆོས་སྐད་གྲུ་གུ་དམར་ནག་ཏུ་གཏུབས་ནས་ཟེར། ད་ཨ་ནི་གནུབས་ཡོན་ཏན་རྒྱ་མཚོ་དང་ཁུ་ལུང་ཡོན་ཏན་རྒྱ་མཚོ་གཅིག་ཨིན་མས་ལགས། གནུབས་འདི་རུས་ཨིན་མས། ཁུ་ལུང་འདི་ཁོ་རའི་གི་ཡུལ་ཨིན་མས་པ། ད་ཨ་ནི་གནུབས་ཡོན་ཏན་རྒྱ་མཚོ་འདི་མར་མིན་ནུག་པ། ཏེ་སློབ་མ་འདི་ཚུ་ལུ་ཁོ་ཡར་སོ་ནུག། གདམས་ངག་འཕྲོ་ཚར་བར་མཛདཔ་ད་ལུ་ད་གནུབས་ཡོན་ཏན་རྒྱ་མཚོ་གི་ཆོས་སྐད་སྦེ་གྲུ་གུ་དམར་ནག་ཏུ་གཏུབས་ནས་ཟེར་མི་འདི་ད་ཨ་ནི་གྲུ་གུ་དམར་ནག་དམརཔོ་དང་གནགཔོ་ཅིག་གི་ནང་ལུ་ད་ཁ་ཤ་དམརཔོ་དང་གནགཔོ་འོང་ནི་མས། ད་ཨ་ནཱ་གཏུབས་ཞིནམ་ལས་རྟ་སྒྲོ་གཟིག་སྒྲོ་རུ་བཅུག་སྟེ་ཟེར། ཏེ་ད་རྟ་སྒྲོ་དང་གཟིག་སྒྲོ་ཟེར་བ་ཅིན་དང་ཕུ་གི་ཨ་ནི་སྒྲོམ་ ཕྱི་ལས་ཏེ་སྟག་གི་པགས་ཀོ་དང་གཟིག་གི་པགས་ཀོ་བཞག་བཞག་གི་གཟིག་མི་གི་སྒྲོམ་འདི་ཚུ་འོང་མ་ཨ་ནི་མས། རྟ་སྒྲོ་དང་གཟིག་སྒྲོ་ནང་ལུ་བཅུག་སྟེ་གི་སྦེ་ཏེ་སོ་ལ་གཏད་ཟེར། ད་ཁོ་གི་སློབ་མ་སོ་ཡོདཔ་སྨོ། སོ་ཟེར་མི་ཅིག་གུ་ལས་ཐོན་ཡི་མེན་ན། སོ་ལ་ཕུར་པ་ཟེར། སོ་ཡེ་ཤེས་དབང་ཕྱུག་ནང་ཅིག་སླབ་སྦེ་སྡོདཔ་སྨོ། ཨིན། ང་བལྟ་བ་ཅིན་ད་ཨ་ནི་སྦེ་འབདཝ་ད་ལུ་ད་སོ་འདི་ཕར་ཕྱག་ཞུ་སྟེ་ཡོདཔ་མས། ད་ཨ་ནི་ལུ་ཏེ་ཁོ་ལུང་དེ་གུ་ལས་མར་མེད་པར་གསེར་ལས་གསེར་འཚོལ་བར་ཡར་སོང་སྦེ་སྦེ་ད་ཨ་ནི་ཁོ་ལུང་གི་སྐྱེ་བོ་གི་ད་གདམས་ངག་འདི་ཚུ་ཆ་མཉམ་ར་རྟ་སྒྲོ་གཟིག་སྒྲོ་ནང་ལུ་བཙུགས་ཞིནམ་ལས་ཏེ་སོ་ལུ་སྤྲོད་བཞགཔ་མས། འདི་ཁོ་ལུང་ལ་གཏོད་ཅིག་གསུངས་ཟེར། ད་ཨ་ནི་ཁོ་ལུང་ལོག་ནཱ་འོངམ་ད་ལུ་ཁོ་ལུང་ཡོན་ཏན་རྒྱ་མཚོ་འོངམ་ད་ལུ་ཁོ་ལུ་སྤྲོད་ཟེར་གསུངས་ཏེ་ཏེ་བླ་མ་ཁོ་ར་དགོངས་པ་རྫོགས་སོང་། ད་ཨ་ནེམ་ཅིག་གི་བར་ན་དེ་ཙ་ན་ཁོ་ལུང་པ་རང་གི་རྨི་ལམ་ནང་ཏེ་ཁོ་ལུང་ཁོ་ར་གི་ཁོ་ལུང་ཡོན་ཏན་རྒྱ་མཚོ་གི་རྨི་ལམ་ནང་ལུ་དེ་ལས་ཏེ་ཇོ་བོ་གནུབས་ཆེན་སངས་རྒྱས་ཡེ་ཤེས་བྱོན་ཏེ་གི་ཇོ་བོ་ཇོ་བོ་ཟེར་མི་འདི་ཁོ་ར་གི་རུས་དང་རུས་ལས་སྐྱེས་པའི་གི་མི་སེམས་འབད་ནི་འདི་གིས་ཇོ་བོ་ཟེར་ཞུཝ་མས་སྨ་རེ་ལགས། ཨ་ནི་འབདཝ་ད་ལུ་ཏེ་ད་ཁོ་ལུང་ཁོ་ར་བྱོན་ཏེ་གི་སྦེ་ག་ཅི་ལོ་གནུབས་ཁོ་ར་བྱོན་ཏེ་གི་སྦེ་ང་ཚེའི་དུས་བྱས་ཟིན་ལགས་ཟེར། འོག་ཡུལ་དུ་སོང་ཟེར་རེ་ཟེར། ད་ང་ཚེའི་དུས་བྱས་ཟེར་བྱས་ཏེ་གི་སྦེ་ད་མེད་ཟེར། འཇིག་རྟེན་ཕྱི་མའི་ང་རམ་དུ་ཡར་ཟེར། དེ་འབདཝ་ད་ཁྱོད་ར་ཕར་འོག་ཡུལ་ཟེར་མི་ནང་ལུ་སོང་ཟེར། གནས་སད་པ་དང་ཟེར། དེ་ལས་གཉིད་ཚོརཝ་ད་ལུ་ཝའི་ཟེར། གཉིད་མ་དགའ་སྟེ་ཟེར། དེ་ལས་སེམས་མ་དགའ་བར་ཏེ་འཕྲལ་དུ་ཡུལ་དུ་ད་ཚུར་འོང་འོངམ་མས། ད་ངེའི་བླམ་དགོངས་པ་རྫོགས་སོངམ་འདྲས་མནོ། སོ་དང་འཕྲད་ནས་དྲིས་པས། དེ་ལས་ཏེ་ཕར་སློབ་མ་ཕྱག་ཞུ་སྟེ་སོ་ཟེར་མི་འདི་ཡོདཔ་མས་སྨོ། ད་ཨ་ནི་སོ་དང་འཕྲད་དེ་གི་ཞུཝ་ད་ལུ་ཏེ་བླམ་དགོངས་པ་རྫོགས་ཅི་ཟེར་དེ་སྦེ་གསུངམ་མས་ཟེར་མས། ང་ལ་ཞལ་ཆེམས་འདྲ་མེད་དམ་བྱས་པས། ཏེ་དེ་ལས་ཝའི་ཏེ་ང་ལུ་ཏེ་གཤགས་སོང་པ་ཅིན་ང་ལུ་ཞལ་ཆེམས་འདྲཝ་ག་ནི་ཡང་མིན་ནུག་ག་ཟེརཝ་ད་ལུ། ཡོད་དེ་སྔོན་ལ་སྤུར་གྱི་རྩར་སོང་ཟེར། དེ་ལས་སོ་གིས་ཡོད་ཡོད། དེ་འབདཝ་ད་ཧེ་མ་ཕར་ཏེ་བླ་མ་གུ་ཏེ་ཁོ་སྤུར་མ་བཞུགས་མས་པ། ཏེ་བླ་མའི་གི་སྤུར་གྱི་རྩ་བ་ལུ་སོང་ཟེར། དེར་ཕྱིན་གསེར་སྤུར་ལ་གཏོར་བཤུམས། དེ་ལས་བྱང་ལས་གསེར་ཐོབ་དོ་མས། ཏེ་བླ་མ་ལུ་ཕུལ་ནི་སྦེ། ཏེ་ཨ་ནཱ་ལས་ཕར་འགྱོ་སྒང་ལས་ཏེ་བླམ་དགོངས་པ་རྫོགས་སྦེ་སྦེ་ཏེ་སྤུར་གུ་ལྷོད་སོ་ནུག་སྨོ་ལགས། ཏེ་ཨ་ནཱ་ལས་ཏེ་ད་བླ་མའི་གི་སྤུར་གྱི་སྐུ་མདུན་ལུ་ད་ཡར་ལས་གསེར་འདི་ཚུ་ཡང་ཏེ་བླ་མའི་གི་སྤུར་གྱི་སྤུར་ལུ་གཏོར། ཏེ་ཨ་ནཱ་ལས་ད་བླ་མ་གིས་ང་སྡོད་ཟེར་གསུངས་ཡི་ཟེར། ད་ང་བཟུམ་མའི་མི་ལས་ངན་འདི་གིས་ང་གིས་སྡོད་མ་བཏུབ་པར་ད་བླམ་དགོངས་པ་རྫོགས་རནམ་ད་ང་གིས་ཞལ་ཅིག་ར་མཇལ་མ་ཚུགས་ཟེར་ཏེ་བཤུམས་བརྒྱལ། ད་ཨ་ནི་སྦེ་ཁོ་གིས་དྲན་མེད་འགྱོཝ་ད་ལུ་ད་ཨ་ནི་གི་སྣང་བ་ལུ་ད་རུང་གནུབས་སངས་རྒྱས་ཡེ་ཤེས་ཁོ་ར་བྱོན་ཏེ་གི་སྦེ་ཏེ་ད་ཁྱོད་ང་ཤི་སོང་མས་ཟེར་མྱ་ངན་མ་འབད་ཟེར་ཨིན་མས། ད་ང་ཟེར་མི་འདི་ཤི་རུང་མ་ཤི་རུང་ཏེ་ད་ང་བཅས་ར་རྗེ་བཙུན་མི་ལ་གིས་གསུངས་དོ་བཟུམ་སྦེ་འཆི་བ་འཆི་བ་ཞེས་བྱ་བ། རྣལ་འབྱོར་སངས་ཆུང་བྱ་བ་ཡིན་ཟེར་རུང་གྲུབ་པ་བརྙེས་པའི་གང་ཟག་འདི་ལུ་ཏེ་ད་ཤི་བ་ཟེར་མི་འདི་སངས་རྒྱས་པའི་གི་དེ་མེན་པ་ད་ཨིན་མས། ད་ཨ་ནི་སྦེ་འབདཝ་ད་ལུ་མྱ་ངན་མ་བྱེད་ཟེར། ཁྱེད་རང་གི་ཆོས་རྣམས་སོ་ལ་གཏད་ཡོད་ཟེར། དེ་འབདཝ་ད་ཁྱོད་ཀྱི་སྐལ་བ་འདི་ཚུ་ཏེ་ང་གིས་ཨ་ནི་སྦེ་མར་སོ་ལུ་སྤྲོད་དེ་གི་ཡོད་ཟེར། ཨིན་རུང་སོ་གིས་ཁྱོད་ལུ་ད་སོ་གིས་ད་མི་སྤྲོད་ནི་སྦེ་མནོ་བསམ་བཏང་བཏངམ་མས་པ་ཏེ་ཨིན་མས། ཏེ་སོ་གིས་གཤགས་མ་བྱེད་མི་བྱེད་ཅི་མི་འདྲ་ཡ་ཟེར། ཁོ་གིས་ཕྲང་འབད་འབདཝ་འདྲཝ་ཅིག་མིན་ནུག་ཟེར། ད་དེ་བ་འདི་ཁྱོད་ལུ་སྤྲོད་མི་གི་ཨ་ནི་འདི་ཚུ་ད་ཨ་ནི་ད་ཅི་ཡར་རྟ་སྒྲོམ་གཟིག་སྒྲོམ་ནང་ལུ་བཙུགས་ཏེ་གི་སྦེ་ཏེ་ད་ཡོད་མི་གི་འདི་ད་ཆོས་སྐད་གྲུ་གུ་དམར་ནག་ཏུ་གཏུམ་ཟེར་མི་ཁོ་གི་ཆོས་སྐད་འདི་ཚུ་མས། གདམས་ངག་འདི་ཚུ་དཔེ་ཆ་འོང་ནི་མས་སྨོ་ཤིག་ལགས། ད་ཨ་ནི་འདི་ཚུ་ཏེ་སོ་གིས་ཁྱོད་ལུ་ཏེ་དྲང་པོ་འབད་འབདཝ་འདྲཝ་ཅིག་མིན་ནུག། ཏེ་ད་ཁོའི་འོག་ཁང་གི་ཀ་གཞུ་ལ་བཀལ་ནས་ཡོད་བྱ་བ། ད་ཁོ་གི་ཁྱིམ་གྱི་འོག་ལུ་ཏེ་ཀཝ་ཡོད། ཀཝ་གི་ཏེ་གཞུ་གུ་བཀལ་ཏེ་གི་ཡོད་ཟེར། དེ་ལས་ཏེ་བླ་མ་གིས་ཨ་ནི་སྦེ་ཁོ་གི་ཁོ་དྲན་མེད་བརྒྱལ་སྡོད་དོ། གཉིད་ལམ་སད་ལམ་ཅིག་ནང་ལུ་ཏེ་ཨ་ནི་སྦེ་ལུང་བསྟན་ཏེ་ཟེར་མས། ཏེ་ཁྱོད་ཀྱི་ཆོས་སྐད་འདི་སོ་ལུ་སྤྲོད་བཞག་ཡི། དེ་འབདཝ་ད་སོ་གིས་ཕྲང་འབད་འབདཝ་འདྲཝ་ཅིག་མིན་ནུག། ཏེ་དེ་བ་འདི་ཁྱོད་ར་མར་སོང་ཁོ་གི་ཁྱིམ་གྱི་འོག་གི་ཀཝ་གི་ཐོག་ཁ་ལུ་བཀལ་ཏེ་བཞག་ཡི་ཟེརཝ་ད་ལུ་དེ་ལས་ཁོ་གིས་རྟ་ལེགས་ཤོམ་ཅིག་གུ་ཞོན་སྦེ་སྦེ་ཏེ་མར་སོ་ཡི་ཁྱིམ་དུ་བུད་ཟེར། ཏེ་ཁོ་མར་འགྱོཝ་ད་སོ་གིས་མར་ཁྱིམ་ནང་ཤོག་ཟེར། ཏེ་ད་མར་སོངམ་ད་ལུ་ཏེ་ཕྱིན་ཙ་ན་ཇི་ལྟ་བ་འདུག་ཟེར། ཏེ་དེ་ལས་ཏེ་ཁོ་མར་འོག་ཐོག་ལུ་བལྟ་དོ་མས། ཏེ་ཕྲང་ཕྲང་བླ་མ་གིས་བཀའ་གནང་མི་འདི་འདུག་ཟེར་མས། ཁོ་ལུ་གིས་སྤྲོད་སྤྲོད་པའི་ཨ་ནི་རྟ་སྒྲོམ་གཟིག་སྒྲོམ་ནང་བཙུགས་བཙུགས་པའི་ཅ་ལ་འདི་ཚུ་ཏེ་མར་ཁོ་གི་ཁྱིམ་འོག་ཐོག་ཀ་ཡི་གི་གཞུ་གུ་བཀལ་བཞག་ནུག་ཟེར། དེ་ལས་ཏེ་རྟ་ལ་བཀལ་ཏེ་ཟེར། དེ་ལས་ཏེ་ཕྲང་ཕྲང་མར་ལས་ཨ་ནི་ཐུག་ཅི། དེ་ལས་ཁོ་རའི་རྟ་འདི་གུ་བཀལ་སྦེ་སྦེ་དེ་ལས་ཏེ་བྱོག་བྱོགཔ་མས་ཏེ། དེ་ལས་ཏེ་བྱོགཔ་ད་ལུ་ཏེ་སོ་གིས་བདའ། འདི་ཆ་མཉམ་ཁྱོད་ལུ་མེན་ཟེར་ཏེ་བདའ་མ་ཚུགས་མས། དེ་ལས་ཇོ་བོ་འདི་གཙང་རོང་དུ་རྒྱ་ཞང་ཁྲོམ་དུ་འཁྲུངས། རང་གི་ཆོས་འབད་བ་སྟོན་ནོ་ཟེར། དེ་ལས་ཏེ་ད་ཇོ་བོ་འདི་གཙང་རོང་ཟེར་ང་བཅས་ར་གནུབས་སངས་རྒྱས་ཡེ་ཤེས་ཀྱི་སྐྱེ་བ་ཕྱི་མ་འདི་གཙང་རོང་རྒྱ་ཞང་ཁྲོམ་ཟེར་མི་འདི་གི་ཏེ་སྐུ་ཡི་སྐྱེ་བ་ལེན་ཏེ་འཁྲུངས། ཏེ་ཁོ་ར་གིས་ཧེ་མ་གཏེར་ལུ་སྦ་བཞག་པའི་གཏེར་འདི་ཚུ་ལོག་ཤུལ་ཤུལ་ཁོ་གི་སྐུ་ཚེ་ཕྱི་མ་རྒྱ་ཞང་ཁྲོམ་གྱིས་བཏོན་ཡི་ཟེར་མས་ལགས། ཡུལ་གྱི་བཤད་རྒྱུན་ཆད་པ་མ་ཆད་པ་ནི། ད་སྤྱིར་བཏང་གི་ད་ཅི་ཡར་གུ་ལས་མར་ཏེ་ང་བཅས་ར་དཔེ་ཆ་འདི་ཚུ་ཏེ་སྔགས་པ་འདི་ཚུ་གིས་བདག་པོ་རྐྱབ་སྟེ་ཡོད་དེ་འབད་ས་ཅིག་རུང་ཡང་ཏེ་བཤད་རྒྱུན་འདི་ཆད་སོ་ཡི་ཟེར་ཡོདཔ་སྨོ། ད་ཨ་ནི་བཤད་རྒྱུན་མ་ཆད་མི་འདི་ར་ཏེ་ག་ཅི་སྨོ་ཟེར་བ་ཅིན་རྙིང་མ་ནང་ལུ་སྒྱུ་འཕྲུལ་གསང་བ་སྙིང་པོ་གི་སྐོར་འདི་ཨིན་ཟེར་མས། ད་སྒྱུ་འཕྲུལ་གསང་བ་སྙིང་པོ་གི་སྐོར་ལུ་ཏེ་ང་བཅས་ར་བི་མ་ལ་གིས་རྨ་རིན་ཆེན་ལུ་གནང་། པཎ་ཆེན་བི་མ་མི་ཏྲ་གིས། དེ་རིན་ཆེན་གཞོན་ནུ་དང་ཏེ་གེ་རེ་ཆོས་སྐྱོང་གཉིས་ལུ་གནང་། དེ་གཉིས་ཀྱིས་དར་རྒྱས་དང་ཞང་རྒྱལ་ཡོན་ཏན་ལུ་བཤད་དེ་གི་ལས་མར་སྦེ་ཏེ་ཡར་ལས་མར་སྒྱུ་འཕྲུལ་གསང་བ་སྙིང་པོའི་གི་བཤད་བརྒྱུད་མས་ལགས། ཨ་ནི་སྦེ་བརྒྱུད་པ་དང་། ད་རུང་ཡང་བི་མ་ལ་གིས་གཉའ་ཛྙཱ་ན་ཀུ་མཱ་ར་དང་ཏེ་སོག་པོ་དཔལ་གྱི་ཡེ་ཤེས་ལུ་གནང་། དེ་གཉིས་ཀྱིས་གནུབས་སངས་རྒྱས་ཡེ་ཤེས་རིན་པོ་ཆེ་ད་ཅི་ཡར་གཤགས་མི་འདི་ལགས། རིན་པོ་ཆེ། དེ་གིས་སོ་ཡེ་ཤེས་དབང་ཕྱུག། དེ་ལས་པ་གོར་བློན་ཆེན་ཕག། ད་ནི་ད་ཅི་ཁོ་གི་སློབ་མ་བཞི། དེ་ནས་ཡོན་ཏན་མཆོག། དེ་ལས་སྤུ་སུ་ལེགས་པའི་སྒྲོན་མ་ཟེར་མི་འདི་ད་སློབ་མ་མཆོག་བཞི། དེའི་ནང་ལས་ཐམས་ཅད་ནང་ལས་མཆོག་ཏུ་གྱུར་པ་ཏེ་ལྔ་ཡི་གི་ནང་ལས་སྲས་ཀྱི་དམ་པ་ཡོན་ཏན་རྒྱ་མཚོ་ཟེར་ཁུངས་ལུང་ཡོན་ཏན་རྒྱ་མཚོ་ཏེ་གནུབས་ཁོ་རའི་གི་རུས་གཅིག་པ་འབད་མི་འདི་སྨོ། ཨིན་མས། ད་ཨ་ནི་སྦེ་འབདཝ་ད་ལུ་སྲས་ཀྱི་དམ་པ་ཡོན་ཏན་རྒྱ་མཚོ་ལྔ་ལ་གདམས་པའི་ཆོས་སྐོར་ཐམས་ཅད་ཚང་བ་གནང་མི་འདི་ཐམས་ཅད་ཚང་མི་འདི་ཏེ་ཁུངས་ལུང་ཡོན་ཏན་རྒྱ་མཚོ་ཨིན་ཟེར་མས། ད་ཁུངས་ལུང་ཡོན་ཏན་རྒྱ་མཚོ་དེ་ལ་སྲས་པདྨ་དབང་རྒྱལ་དང་ཡེ་ཤེས་མཚོ་ཡོད་ཟེར། དེ་ལས་ད་སྲས་པདྨ་དབང་རྒྱལ་ལུ་དང་པོ་གི་སྲས་ལུ་འཇམ་དཔལ། དེ་ལས་འཇམ་དཔལ་གྱི་སྲས་ལུ་ལྷ་རྗེ་ཡེ་ཤེས་གཟུངས་ཟེར་མི་འདི་ཨ་ནི་ང་བཅས་ར་རྗེ་བཙུན་མི་ལ་གི་བླ་མ་ཨིན་ཟེར་མས། ཨིན་མས། རྗེ་བཙུན་མི་ལ་གི་ཏེ་ད་གཤིན་རྗེ་གི་ཆོས་སྐོར་དང་ཨ་ནི་འདི་ཚུ་ཞུ་ས་གི་བླ་མ་འདི་ཏེ་ལྷ་རྗེ་ཡེ་ཤེས་གཟུངས། ད་ཨ་ནི་མར་ང་བཅས་ར་གནུབས་ཆེན་སངས་རྒྱས་ཡེ་ཤེས་ལས་མར་བརྒྱུད་པའི་གི་བརྒྱུད་པ་ཨིན་མས་ལགས། ཡོན་ཏན་རྒྱ་མཚོ་ཡབ་སྲས་དང་སོ་ཡེ་ཤེས་དབང་ཕྱུག་གསུམ་ཀའི་སློབ་མ། ད་ནཱ་ལས་མར་ཡོན་ཏན་རྒྱ་མཚོ་ཁོ་ར་ཡབ་དང་སྲས་ཟེར་ཁོ་གི་སྲས་ཡོདཔ་སྨོ། ཡོན་ཏན་རྒྱ་མཚོ་གི་སྲས་པདྨ་དབང་ཆེན། དེ་ལས་ཏེ་ནཱ་ལས་མར་ད་ཨ་ནི་འདི་ཚུ་གི་ཡོན་ཏན་རྒྱ་མཚོ་ཡབ་སྲས་དང་སོ་ཡེ་ཤེས་དབང་ཕྱུག་གསུམ་ཀ་གི་སློབ་མ་འདི་ཉང་ཤེར་མཆོག་ཨིན་ཟེར། དེ་ལས་ཉང་ཤེར་མཆོག་གིས་ཉང་ཡེ་ཤེས་འབྱུང་གནས་ལུ་གནང་། དེ་ལས་ཉང་ཡེ་ཤེས་འབྱུང་གནས་དེ་གི་སློབ་མ་འདི་ཟུར་པོ་ཤཱཀྱ་འབྱུང་གནས་ཟེར་ང་བཅས་ར་བསྟན་པའི་བབས་སོ་ཐ་མ་ཟུར་ལ་བབས་ཟེར་མི་འདི་ད་ནཱ་འདི་མདོར་བསྡུས་ཅིག་གིས་མ་གསུངས་མས་ལགས། ད་ཟུར་པོ་ཆེ་ཤཱཀྱ་འབྱུང་གནས་ཟེར་མི་འདི་ད་དེ་ཚུ་གི་ལོ་རྒྱུས་ཕར་རྙིང་མའི་གི་ཆོས་འབྱུང་ནང་གཟིགས་པ་ཅིན་དེ་ཚུ་རྒྱས་ཤིང་རྒྱས་པ་སྦེ་ཡོད་ཟེར་ཞུ་དོ་ལགས། ད་ཟུར་པོ་ཤཱཀྱ་འབྱུང་གནས་ཀྱིས་འདི་གི་ཏེ་སྒེའུ་ཁུང་གི་ལྕེ་ཤཱཀྱ་མཆོག་ལུ་བདུད་རྩི། ད་ཁོ་ར་གི་སློབ་མ་ལེ་ཤ་ཡོད་པའི་ནང་ལས་ད་སྒེའུ་ཁུང་གི་ལྕེ་ཤཱཀྱ་མཆོག་ཟེར་མི་འདི་ལུ་བདུད་རྩི། ཆོས་འབར་ནམ་མཁའ་ལྡིང་ལུ་མདོ་དང་སྤར་ཁ། དེ་ལས་ཉང་སྟོད་ཀྱི་འདྲེ་ཁྲོ་ཆུང་ལུ་རྫོགས་ཆེན་དང་ལམ། དེ་ལས་མཆིམས་ཕུ་གི་རོ་ཤཱཀྱ་འབྱུང་གནས་ལུ་ཡང་དག། དེ་ལ་སོགས་པའི་གི་ཏེ་མཁས་པ་མང་པོ་བསྟེན་ཡི་ཟེར་སྒྲུབ་པའི་རྟགས་ཐོན་ནས། ད་འདི་སྒེའུ་ཁུང་གི་ཤཱཀྱ་མཆོག་ལ་བདུད་རྩི་ཟེར་མི་འདི་ཨ་ནི་མས། ད་ཟུར་པོ་ཆེ་ཤཱཀྱ་འབྱུང་གནས་ཟེར་མི་འདི་གིས་བླམ་ག་དང་ག་བསྟེན་ཡི་ག་ཟེར་མི་ང་གིས་ཨ་ཙི་ཙི་ཨ་ཙི་ཙི་ལྟོ་ད་ཚོདམ་ཆུང་ཀུ་ཅིག་གི་དོ་སྨ་རེ་ཨ་ནི་ལས། ད་ཨ་ནི་འབདཝ་ད་ལུ་ད་ཟུར་པོ་ཆེ་ཤཱཀྱ་འབྱུང་གནས་ཀྱིས་སྒེའུ་ཁུང་གི་ཤཱཀྱ་མཆོག་ཟེར་མི་འདི་ལས་བདུད་རྩི་ཞུ། དེ་ལས་ཐོབ་ར་ནམ་མཁའ་ལྡིང་ལུ་ལྡིང་གི་སྡེ་ལུ་ཏེ་མདོ་དང་སྤར་ཁ། དེ་ལས་ཉང་སྟོད་ཀྱི་འདྲེ་ཁྲོ་ཆུང་ལུ་རྫོགས་ཆེན་དང་ལམ། དེ་ལས་མཆིམས་ཕུ་གི་རོ་ཤཱཀྱ་འབྱུང་གནས་ལུ་ཡང་དག། དེ་ལས་དེ་ལ་སོགས་པའི་མཁས་པ་མང་པོ་ཅིག་གི་ཞབས་ས་ལུ་ཏེ་ད་ཟུར་པོ་ཆེ་ཤཱཀྱ་འབྱུང་གནས་ཀྱིས་བསྟེན་ཡི་ཟེར་མས་པ་ལགས། སྒྲུབ་པའི་རྟགས་ཐོན་ཟེར། ད་ཨ་ནཱ་ལས་ང་བཅས་ར་བཤེས་གཉེན་ཏེ་ད་གཙོ་བོ་འདི་བཀའ་མའི་གི་བཤད་པ་ཨིན། ཨ་ནཱ་འདི་ཚུ་ནང་ད་ལྟོ་གཏེར་མ་གི་ལོ་རྒྱུས་མེན་ལགས། ད་བཤེས་གཉེན་ལེགས་པར་དར། འབངས་རྩེ་མོ་བཞི་སྐོར་དང་ལྔ་ཟེར། ད་ཁོ་གི་སློབ་མ་ཨིན་མས་ལགས། ད་ཁོ་གི་སློབ་མ་འབངས་རྩེ་མོ་བཞི་ཏེ་སྐོར་དང་བཅས་པ་ལྔ་ཡོད་ཟེར་མས། སྒོམ་ཆེན་བརྒྱ་རྩ་བརྒྱད་ལུ་ཏེ་ཨ་ནི་ཏེ་སྒྱུ་འཕྲུལ་གསང་བ་སྙིང་པོ་ལ་སོགས་པ་བཀའ་མའི་གི་ཆོས་སྐོར་འདི་ཚུ་བཤད་ཅི། དེའི་ནང་ནས་ལྟ་དགོངས་ཀྱི་རྩེ་མོ་གྱུར་པ་འདི་ཏེ་ད་ཟུར་ཤཱཀྱ་འབྱུང་གནས་ཀྱི་སློབ་མ་ཡོད་ན་མེད་ན་ཏེ་ད་ལྟ་དགོངས་ཀྱི་རྩེ་མོ་གྱུར་པ་འདི་ལུ་ཟུར་ཆུང་ཤེས་རབ་གྲགས་ཟེར། ད་ཟུར་ལས་མར་གྲགས་ཏེ་གི་སྦེ་ཨིན་མས། ད་ཟུར་ཆུང་ཤེས་རབ་གྲགས་ཟེར་མི་འདི་ཨིན་ཟེར། དེ་ལས་གྲྭ་རྒྱའུ་དགུ་སྟོད་ཀྱི་རྩེར་སྒྲུབ་པ་མཛད་པས། ད་ཨ་ནི་ཏེ་ཟུར་ཆུང་ཤེས་རབ་གྲགས་འདི་གི་མཚན་གྱི་རྣམ་གྲངས་ག་ཅི་ཡོད་ཟེར་བ་ཅིན་གྲྭ་རྒྱའུ་དགུ་སྟོད་ཟེར་མི་འདི་གི་རྩེ་མོ་ལུ་སྒྲུབ་པ་མཛདཔ་ལས་བརྟེན་ཏེ་བདེ་གཤེགས་རྒྱའུ་ཟེར་ཏེ་དེ་སྦེ་ཞུཝ་ཨིན་ཟེར། བཞུགས་པའི་གི་གནས་ལུ་བརྟེན་ཏེ་གི་སྦེ། ད་དེ་ལ་སློབ་མ་ད་ཨ་ནི་ཏེ་ཟུར་ཆུང་ཤེས་རབ་གྲགས་ལུ་ད་བདེ་གཤེགས་རྒྱའུ་ལུ་སློབ་མ་ཀ་བ་བཞི་གདུང་བརྒྱད་ཁྱམས་16་འདྲེན་མ་32། སྒོམ་ཆེན་མི་གཉིས་ཡུས་པོ་ཆེ་བཅུ་པ་མི་གཉིས་ལྟ་སྐོར་མི་གཉིས་གོ་ཆོད་མི་གསུམ་ལ་སོགས་པ་ཏེ་ལེ་ཤ་ཅིག་བྱུང་སྟེ་གི་སྦེ་སོ་སོ་གནུབས་གསུམ་སྔགས་པའི་རྒྱལ་པོ་ཟེར། ཏེ་ང་བཅས་ར་དེང་སང་གི་བར་དུ་ལུ་ཏེ་བྱུང་མི་འདི་གཙོ་བོ་བཀའ་མའི་གི་བརྒྱུད་པ་ཨིན་མས་ལགས། བསྟན་པའི་གི་དང་པོ་ཏེ་ད་དང་པོ་གཉའ་ལ་བབས། ཏེ་བར་དུ་གནུབས་ལ་བབས། ཐ་མ་ཟུར་ལ་བབས་ཟེར་ཨིན་མས། ད་སོ་སོ་གནུབས་ཉ་གཏེར་སྟོན་བརྒྱ་རྩ་སོགས་ཟེར། ད་ཨ་ནི་འབདཝ་ད་ལུ་ཏེ་སོར་ཟུར་གནུབས་ཟེར། ད་སོར་ཟེར་མི་འདི་སོ་ད་ཅི་ཡ་ལས་ད་སོ་ཡེ་ཤེས་དབང་ཕྱུག་ལ་སོགས་པ་ཨིན་མི་ངོས་བཟུང་གནུབས་ཀྱི་སློབ་མ་འདི་སྨོ། དེ་ལས་གནུབས་ཟུར་ཟེར་མི་འདི་ཟུར་ཆེན་ཤཱཀྱ་འབྱུང་གནས་དང་ཟུར་ཆུང་ཤེས་རབ་གྲགས། དེ་ལས་གནུབས་ཟེར་མི་འདི་གིས་ད་གནུབས་ཆེན་སངས་རྒྱས་ཡེ་ཤེས་དང་ཁུངས་ལུང་ཡོན་ཏན་རྒྱ་མཚོ་ལ་སོགས་པ། ད་ཨ་ནི་སོ་སོ་གནུབས་གསུམ་འདི་སྔགས་པའི་རྒྱལ་པོ་ཨིན་ཟེར་བ་དུས་ད་ལྟའི་བར་དུ་བྱུང་། དུས་དེང་སང་གི་བར་དུ་དར་རོ་ཟེར། ད་ཨ་ནི་ང་བཅས་ར་གསང་ཆེན་སྔ་འགྱུར་རྙིང་མ་གི་ནང་ལས་སྒྱུ་འཕྲུལ་གསང་བ་སྙིང་པོ་བཀའ་མ་གི་བརྒྱུད་པ། རིམ་གྱིས་བཀའ་མ་གི་བརྒྱུད་པ་ད་མདོར་བསྡུས་ཅིག་ ཏེ་དེ་ནང་ལུ་ཏེ་ང་བཅས་ར་ས་བཅད་མ་སྟོང་ཙམ་ཅིག་མས། ད་ཚུར་མདོར་བསྡུ་བ་ཅིན་ཀུན་མཁྱེན་གྱིས་ཨིན་མས། ཏེ་ཡར་ལས་མར་ལོ་རྒྱུས་བཤདཔ་ད་ལུ་ད་རེ་རེ་བཞིན་དུ་གིས་ཏེ་ཆ་མཉམ་ར་ཏེ་ལོ་རྒྱུས་རྒྱས་ཤིང་རྒྱས་པ་སྦེ་བཤད་བཞག་སྡོད་པ་ཅིན་ཏེ་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་པོ་ཏི་བརྒྱ་སྦེ་ཐོན་ནི་གི་ཉེན་ཁ་འདུག་ཨིན་མས། ཏེ་ད་ལྟོ་དེ་ནང་ལུ་ལོ་རྒྱུས་ང་བཅས་ར་ཏེ་གནས་ཚུལ་ཅིག་ཆ་ཚང་ཅིག་མདོར་བསྡུས་ཅིག་ཏེ་ཤེས་ནི་གི་དོན་དག་ལུ་ཨིན་ན། ཏེ་ད་ང་བཅས་ར་བི་རིཕ་ཟེར་སླབ་སྨོ། ད་ཕྱི་གླིང་པ་གིས་སྨོ། ད་ཨ་ནེམ་ཅིག་ཏེ་ད་འབད་བ་ཅིན་ཨ་ནི་ཨིན་ཟེར། ཏེ་ནཱ་ལས་མར་ད་ང་བཅས་ར་ད་མན་ངག་རྫོགས་པ་ཆེན་པོ་གི་སྐོར་འདི་ཏེ་རིམ་པ་བཞིན་དུ་སྦེ་བཤད་དེ་གི་ཐོན་འོང་ཟེར་ཞུ་ནི། ལགས་སོ་ལགས།